རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་སྒྲ་སློབ་ཀྱི་སྒོ་ནས་བཞེས་ཚར་སྦེ་སྦེ་ཏེ་ནཱ་ལས་མར་ཏེ་ཁ་ཙ་ང་བཅས་ར་ན་བཟའ་གི་སྐོར་ལས་ཏེ་ལོ་རྒྱུས་ལེ་ཤ་ཅིག་ར་ཐོན་ཡི། ཏེ་ད་རེས་ནངས་པ་གི་ཏེ་གྲྭ་བཙུན་གསརཔ་འདི་ཚུ་དང་ཏེ་ཨ་ལུ་གཞོན་ནུ་འདི་ཚུ་གིས་འདི་གནམ་མེད་ས་མེད་རྒྱུས་ཆ་མི་འོང་ལགས། ད་ཁྲི་ཟུར་རིན་པོ་ཆེ་ཏེ་ད་ཁྲི་ཐོག་ལུ་བྱོན་འབད་ཞིནམ་ལས་འགོ་བཙུགས་ཏེ་གི་སྦེ་ཏེ་ནཱ་ལས་ཚུར་ན་བཟའ་གི་འགྱུར་བ་འདི་ཏེ་ཧེ་མ་དང་པ་འགོ་བཙུགས་པའི་གི་སྐབས་ལུ་གནམ་མེད་ས་མེད་ཀྱི་ལཱ་ཁག་འདི་འབད་དེ་འབད་ས་ཅིག་རུང་ཏེ་ད་རིམ་པ་བཞིན་དུ་སྦེ་འགྱུར་བ་བཏང་། ད་ད་རེས་ནངས་པ་བཟུམ་ཅིག་གི་དབང་དུ་བཏང་པ་ཅིན་ཏེ་ང་བཅས་ར་ཏེ་ད་ཆོས་སྡེ་དེ་བཟུམ་སྦེ་ཏེ་ག་ཏེ་ར་འབད་དེ་འབད་ས་ཅིག་རུང་ཏེ་ད་བླམ་ཆོསཔ་གི་སྡེ་ཚན་འདི་ཚུ་ནང་ལུ་ཏེ་ད་གྲྭ་ཚང་ནང་པ་ན་བཟའ་ཧོནམ་དང་གནགཔོ་ཟེར་མི་འདི་ཏེ་མ་པ་ལས་ར་བཞེས་ས་མཇལ་ནི་མེད་མི་འདི་ད་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་མཛད་པ་འཕྲིན་ལས་ཀྱི་ཆ་ཤས་ཅིག་ཨིན་མས་ཟེར་ཞུ་ནི། ད་དེ་དང་འབྲེལ་ཏེ་གི་སྦེ་ཏེ་ད་ནཱ་ལས་མར་དེ་དུས་རང་ཉིད་ལ་བསྟན་འགྲོར་ཕན་པའི་ནུས་པ་ཁྱད་པར་ཅན་ཕར་བཞག། གཞན་དང་གཅིག་མཚུངས་ཙམ་ཡང་མེད་པས། སྒྲུབ་པ་ཞིག་བྱེད་རྒྱུ་བྱུང་ན་དགའ་སྙམ་སྟེ་ཟེར། ད་སྒྲ་སློབ་ཀྱི་གོ་གནས་ལུ་བཞེས་ཏེ་འབད་དེ་འབད་ས་ཅིག་རུང་ཏེ་ད་དེའི་སྐབས་ལུ་ཝའི་ད་ང་གནམ་མེད་ས་མེད་ཀྱི་གོ་ས་སྦོམ་ཅིག་ཐོབ་ཅི་མནོ་ཡི་གི་ཏེ་རང་ལུ་ཏེ་དཔའ་ཉམས་དེ་བཟུམ་སྦེ་དགའ་ཉམས་ད་རན་རན་མི་བྱ་ཨིན། ད་འབདན་སུ་དང་དྲག་ཟེར་ཏེ་སླབ་དོ་བཟུམ་སྦེ་ཝའི་ད་གོ་ས་ཅིག་ནམ་ཐོབ་ག་མནོ་སྟེ་སྡོད་པ་ད་ད་རེས་ཀྱི་གོ་ས་འདི་ཀྲིག་ཀྲི་བཏང་ཡི། ད་འབདན་ང་ཨ་ནི་གོ་ས་འདི་གུ་ལུ་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་ཡར་ད་འདི་ཚེ་བྱོན་དགོ་བྱོན་དགོ་མནོ་ཡི་གི་ཐུགས་བཞེད་འདི་ཕར་བཞག། ཏེ་ད་ཁྲི་རབས་70་པ་ཁོ་ར་བཟུམ་ཅིག་དབང་དུ་བཏང་པ་ཅིན་དེ་ལས་སྒྲ་སློབ་ཀྱི་གོ་གནས་བཞེས་ཏེ་འབད་དེ་འབད་ས་ཅིག་རུང་བསྟན་འགྲོར་ཕན་པའི་གི་ནུས་པ་ཁྱད་པར་ཅན་ཟེརཝ་ད་ལུ་ད་བསྟན་པ་དང་འགྲོ་བ་སེམས་ཅན་ལུ་ཕན་པའི་གི་ནུས་པ་དེ་གཞན་དང་མ་འདྲཝ་འདི་ཕར་བཞག། གཞན་དང་གཅིག་མཚུངས་ཙམ་ཡང་མེད་ཟེར་རུང་གཞན་གྱིས་འབད་ཚུགས་མི་གི་ཏེ་ད་ཕྱག་ལཱ་འདི་ཚུ་ཡང་ཏེ་རང་གིས་ཏེ་འབད་མ་ཚུགས་མི་ཅིག་ཨིན་ཟེར། ད་རྒྱུ་མཚན་དེ་ལས་བརྟེན་ཏེ་གི་སྦེ་སྒྲུབ་པ་ཞིག་བྱེད་རྒྱུ་བྱུང་ན་དགའ་སྙམ་སྟེ་ཟེར་ཝའི་ད་ང་ཨ་ནི་བཟུམ་མའི་གི་ནང་ལུ་ད་དུས་ཚོད་ག་དེམ་ཅིག་སྡོད་དགོ་ག་ཟེར། ད་ང་གིས་དེ་ནང་ལུ་སྡོད་དེ་གི་སྦེ་ཏེ་ད་བསྟན་པ་དང་འགྲོ་བ་ལུ་ཕན་པའི་གི་ལཱ་སྦོམ་ཅིག་ད་ང་ལུ་འབད་ནི་གི་ནུས་པ་མིན་ནུག། འབད་མི་ཚུགས་པས། ད་དེ་བ་འདི་ཏེ་ང་བཅས་ར་བཀའ་བརྒྱུད་གོང་མའི་གི་རྗེས་སུ་འཇུག་ཞིནམ་ལས་ཚེ་དང་སྒྲུབ་པ་མཉམ་ནི་ཅིག་ཏེ་སྒྲུབ་པ་ཅིག་རྐྱབ་ནི་ཅིག་བྱུང་པ་ཅིན་མནོ་སྟེ་གི་སྦེ་ཏེ་ཐུགས་བཞེད་འདི་ད་ཨ་ནི་ར་གནང་སྟེ་གི་བཞུགས་པའི་གི་མཐའ་མ་ལུ་ལོ་ངོ་གསུམ་ནས་ཟེར་ད་ལོ་གསུམ་སྒྲ་སློབ་ཀྱི་གོ་གནས་ལུ་བཞུགས་པའི་གི་མཐའ་མ་ལུ་དགོངས་ཞུ་གི་ཡི་གེ་རྗེ་བླ་མ་དང་མི་དབང་ཞབས་སུ་ཕུལ་བའི་གནང་བ་ཐོབ་ཀྱང་འཕྲལ་ལ་འགྲོ་བའི་སྐབས་མ་ཤར་བའི་ལུས་ཟེར། ད་ལོ་གསུམ་གྱི་རྒྱབ་ལས་ད་ང་སྒྲ་སློབ་ལས་དགོངས་ཞུ་དགོ་པས་ཟེར། ཏེ་དགོངས་ཞུ་གི་ཡི་གུ་འདི་ཏེ་ད་ཡར་སྐྱབས་རྗེ་ཁྲི་ཟུར་རིན་པོ་ཆེ་དེ་བཟུམ་སྦེ་མི་དབང་འབྲུག་རྒྱལ་བཞི་པ་གི་ཞབས་ལུ་ཕུལ་ཡི་ཟེར་མས། ཕུལ་བཞིན་དུ་སྦེ་ཏེ་ཁོང་གི་ཞབས་ས་ལས་བཏུབ། ད་ཁྱོད་ར་དགོངས་ཞུ་བ་ཅིན་བཏུབ་པས་ཟེར་ཡི་གི་གནང་བ་འདི་འབད་ས་ཐོབ་ཅི། ཨིན་རུང་ཏེ་དེ་ལས་ཕུལ་གནང་བ་འདི་ཐོབ་ད་དེ་འབད་ས་ཅིག་རུང་ཡ་ད་འབདན་ཁྱོད་ཨ་ནེམ་ཅིག་ཁ་ལས་སོང་། ད་ང་བཅས་ཚབ་ཨ་ནེམ་ཅིག་ཁ་ལས་བཀལ་ནི་ཟེར་ཡི་གི་ད་འདི་བྱ་འདི་བྱེད་ཀྱི་ཐག་ཆོད་ཏོག་ཏོ་གི་བཀའ་ལན་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་འཕྲལ་དུ་ཏེ་ཞུ་ཡིག་ཕུལ། ཞལ་གྱིས་བཞེས་ཐག་འདི་འབད་དེ་འབད་ས་ཅིག་རུང་ཏེ་ཕྲང་ཕྲང་ར་དགོངས་ཞུ་ནི་གི་གོ་སྐབས་ཅིག་མ་ཤར་བར་ད་རུང་ཧ་ལམ་ཅིག་དེ་སྦེ་ལུས་སོ་ཡི་ཟེར་མས་པ་ལགས། ད་རྗེ་བླ་མ་ཉིད་སྔར་ཁྲི་ལ་བཞུགས་རྒྱུའི་དུས་ཡུན་ལོ་ངོ་གཉིས་ལས་ཞལ་བཞེས་མ་མཛད་ཀྱང་ཟེར་མས། ཏེ་ག་ཅི་ལོ་མཛད་བྲེལ་རྒྱ་ཆེ་ལེགས་པར་གཞི་ཚུགས་མ་ཐུབ་པར་ལོ་ངོ་བཞིའི་བར་བཞུགས་དགོས་བྱུང་ཟེར། ད་ཁྲི་ཟུར་རིན་པོ་ཆེ་བཟུམ་ཅིག་ཁྲི་ཐོག་ལུ་བྱོན་མི་གི་སྐབས་ཁོ་རའི་གི་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཞབས་ལུ་ཏེ་ཁས་བླངས་འདི་ག་དེ་སྦེ་ཕུལ་ནུག་ཟེར་བ་ཅིན་ད་ཁྱོད་རྗེ་གི་གོ་གནས་ལུ་བྱོན་དགོ་པས་ཟེར་ཏེ་འབྲུག་རྒྱལ་བཞི་པ་གིས་བཀའ་གནངམ་ད་ལུ་ཏེ་ང་གིས་ཕྱག་ཞུ་འོང་། དེ་འབདཝ་ད་ལུ་དུས་ཡུན་འདི་ཏེ་ལོ་ངོ་གཉིས་ཀྱི་ཏེ་ང་གིས་ཕྱག་ཞུ་ནི་ཨིན་ཟེར། ཏེ་ལོ་ངོ་གཉིས་ཀྱི་རྒྱབ་ལས་ཏེ་ང་དགོངསམ་ཞུ་ནི་ཡོདཔ་ཅིག་ཟེར། ད་ང་ར་ལོ་དང་ན་ཚོད་ཀྱིས་འབད་རུང་ཏེ་དགུང་ལོ་60་ཏེ་ད་ཡར་བྱོན་པའི་སྒང་ལས་ཏེ་ང་བཅས་ར་མི་རྒན་ཤོས་ཀྱི་གྲས་ཨིན་མས་སྨོ་ལགས། ད་ཨ་ནི་སྦེ་འབད་ནི་འདི་གིས་ད་ལོ་གཉིས་འབད་མི་ཅིག་ཏེ་སྐྱབས་རྗེ་གིས་ཏེ་ཁྲི་ཐོག་ལུ་བཞུགས་ནི་སྦེ་ཏེ་དེ་སྦེ་ཁས་བླངས་ཕུལ་ནུག་ཟེར་མས་པ་ལགས། ཨིན་རུང་ད་ཁོ་ར་ཁྲི་ཐོག་ལུ་བྱོན་པའི་སྒང་ལས་ཏེ་ཕྱག་ལཱ་ཡར་གོང་ལས་མར་ཞུ་མི་གི་ང་བཅས་ར་ཏེ་ད་གཞུང་གི་སྲིད་བྱུས་དང་བསྟུན་མི་གི་ཕྱག་ལཱ་གི་འགྱུར་བ་གྲྭ་ཚང་ནང་གི་གནས་སྟངས་ད་རེས་ནངས་པ་གི་དུས་རབས་དང་བསྟུན་པའི་གི་ཕྱག་ལཱ་ཏེ་ལེ་ཤ་ཅིག་མཛད་དགོཔ་ལས་བརྟེན་ཏེ་གི་སྦེ་ཕྱག་ལཱ་རྒྱ་ཆེ་ནི་འདི་གིས་ཏེ་དེ་ཚུ་འགོ་བཙུགས་ཙམ་ཅིག་གིས་མི་བཏུབ་པས། ཏེ་དེ་ཕར་རྒྱུན་གནས་ཚུགས་པའི་གི་ཏེ་ཕུགས་བརྟན་ཏོག་ཏོ་ཅིག་བཟོ་དགོ་པས། ཨ་ནི་འབད་ནི་འདི་གིས་དེ་ཚུ་གཞི་བཙུགས་མ་ཚུགས་པར་ཏེ་ལོ་བཞི་དེ་ཅིག་ཏེ་ལོ་ངོ་གཉིས་སྦེ་ཏེ་ཁྲི་ཐོག་ལུ་བྱོན་བྱོནམ་ཨིན། དེ་འབད་དེ་འབད་ས་ཅིག་རུང་ཕྱག་ལཱ་མཛད་པ་རྒྱ་ཆེ་ནི་འདི་གིས་ ཏེ་མཇུག་བསྡུ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ལོ་བཞི་དེ་ཅིག་ཏེ་ཁྲི་ཐོག་ལུ་བཞུགས་དགོ་པའི་དེ་སྦེ་བྱུང་ཡི་ཟེར་མས། ད་ཨ་ནི་གི་སྐབས་འདི་ལུ་ལགས། དེ་དུས་གྲྭ་རྒན་ཞིག་གིས་རྗེ་བླ་མ་ཁྲི་ལས་དགོངས་ཞུ་མཛད་སྔ་ན། ད་ལྟ་ཕྱག་ལས་རྩོམ་པ་འདི་ཚུ་རྗེ་མི་ལའི་སྲས་མཁར་དགུ་ཐོག་བརྩིགས་པ་དང་འདྲ་ཞིག་ཡོང་ཞེས་ཟེར། ད་ཨ་ནི་སྐབས་ལུ་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་བཟུམ་ཅིག་ཏེ་ད་ཁྲི་ཐོག་ལུ་མ་བཞུགས་པར་ད་ཕྲང་ཕྲང་ར་དགོངས་ཞུ་བྱོན་སོང་པ་ཅིན་ད་ཨ་ནི་གུ་ལུ་གྲྭ་རྒན་ཅིག་གིས་ཏེ་སླབ་དེས་ཟེར་མས་ལགས། ཏེ་ད་ད་རེས་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་ཕྱག་ལཱ་སྣ་ཁ་མ་འདྲཝ་ལེ་ཤ་ཏེ་དེ་སྦེ་བཀྲམ་བཞག་མི་འདི་ཚུ་ད་ཁོ་ར་ཁྲི་ཐོག་ལུ་དགོངས་ཞུ་བྱོན་སོང་པ་ཅིན་ཏེ་རྗེ་བཙུན་མི་ལ་རས་པའི་གི་སྲས་མཁར་དགུ་ཐོག་ཏེ་བརྩིགས་པའི་གི་དཔེ་ཅིག་འོང་ནི་མས་ཟེར། ཏེ་འགོ་བཙུགས་བཞག་མཇུག་བསྡུ་མ་ཚུགས་པར་སྨོ་ལགས། ཏེ་ཨ་ནེམ་ཅིག་འོང་ནི་མས་ཟེར་མས་པ། ཏེ་ད་ཅི་ཏེ་ཨ་ནི་འོ་ཏེ་སྲས་མཁར་དགུ་ཐོག་བརྩིགས་པའི་སྐབས་ལུ་ཧེ་མ་ཏེ་ད་རྗེ་བཙུན་མི་ལ་གི་རྣམ་ཐར་ནང་ལུ་འབདཝ་ད་ལུ་ཏེ་ཤར་གྱི་ཁ་ཐུག་ལུ་ཏེ་ཁྱིམ་གྲུ་བཞིམ་རྐྱབ། ཏེ་ཕྱེད་ཀ་ལྷོདཔ་ད་ཏེ་མི་བཏུབ་པས་ཟེར། དེ་ལས་ཏེ་ལྷོ་ལུ་སྤོ། ལྷོ་ལུ་ཏེ་གྲུ་བཞིམ་རྐྱབ། ཏེ་མི་བཏུབ་པས་ཟེར། ནུབ་ལུ་སྤོ། ནུབ་ལུ་ཟླ་གམ་རྐྱབ། ཏེ་མི་བཏུབ་པས་ཟེར། བྱང་ལུ་སྤོ། བྱང་ལུ་གྲུ་གསུམ་རྐྱབ། ཏེ་མི་བཏུབ་པས་ཟེར། ད་སྲས་མཁར་དགུ་རུ་བཅུ་ཐོག་བརྩིག་དགོ་པས་ཟེར། མར་ལས་རྩིགཔ་ཐོག་གཉིས་གསུམ་དེ་ཅིག་ཡར་བཀལ་སོངམ་ད་ད་མར་ལས་རྩིག་པའི་གི་འཇམ་སྒྲིང་སྒྲིང་མིན་ནུག་ལོ། ཏེ་མར་བཤིག་དགོ་པས་ཟེར་རྣམ་ཐར་ལེ་ཤ་ཡོདཔ་སྨོ། ད་ཨ་ནི་བཟུམ་སྦེ་ཏེ་འགྱོ་འོང་ཟེར། ད་འགོ་འབད་ས་བཙུགས་ད་སྦེ་མཇུག་བསྡུ་ནི་མེད་པས། ད་ཨ་ནི་འདི་ཚུ་ཡང་ཏེ་ད་དེ་སྦེ་གྲྭ་རྒན་ཅིག་གིས་དེ་སྦེ་སླབ་མི་འདི་ཏེ་ད་མི་འགྱུར་མིན་འདུག་སྙམ་པ་ཤར་ཟེར་མས། ད་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ཏེ་ཁྲི་ཟུར་རིན་པོ་ཆེ་གི་ཕྱག་ལཱ་ཏེ་སྣ་ཁ་ལེ་ཤ་འགོ་བཙུགས་བཞག་མི་ཚུ་ཏེ་ད་ལྟ་ཁོ་བོ་ཅག་གི་ལས་འགན་ལ་བསམ་ན་ཟེར། ད་ལྟོ་ཏེ་ད་ཁྲི་རབས་70པ་ཁོ་ར་ཁྲི་ཐོག་ལུ་ཏེ་བྱོན་མི་བཟུམ་ཅིག་གི་མནོ་བསམ་བཏང་པ་ཅིན་འདི་ལས་བཅུ་ལྡབ་ཙམ་གྱིས་རྗེ་བླ་མའི་ཕྱག་ལཱ་བྱས་ཟེར། ད་རེས་ཀྱི་ཏེ་ཁྲི་ཐོག་གི་ཕྱག་ལཱ་འདི་ལས་ཏེ་ཧེ་མ་ཏེ་བསྟན་འཛིན་དོན་གྲུབ་ཏེ་ཁྲི་རབས་68པ་ཏེ་ཁོང་ཁྲི་ཐོག་ལུ་བཞུགས་པའི་གི་ཕྱག་ལཱ་གཉིས་ཀུ་ང་བཅས་ར་ཨ་ནི་སྦེ་ག་འདུག་འདི་གིས་སྦེ་ཏེ་བལྟ་བ་ཅིན་ད་རེས་ཀྱི་ཏེ་ལཱ་འདི་ཕྱག་ལཱ་འདི་ཚུ་ལས་ཏེ་ཧེ་མ་སྐྱབས་རྗེ་ཁྲི་ཟུར་རིན་པོ་ཆེ་བཞུགས་པའི་སྐབས་ཀྱི་ཕྱག་ལཱ་འདི་ད་ང་བཅས་འབད་བ་ཅིན་ཏེ་ལོ་ལྟབ་གསུམ་ལྟབ་བཞི་ལྟབ་ལྔ་ལྟབ་ཟེར་མི་མེན་མེན་བཅུ་ལྟབ་ཀྱིས་ཏེ་ཡར་བླ་མའི་གི་ཏེ་ཕྱག་ལཱ་འདི་བྱས་ཟེར་མས། སྐུ་འོ་བརྒྱལ་ཆེ་བ་སྨོས་མེད་ཁར་ཟེར། ཏེ་གནམ་མེད་ས་མེད་སྐུ་འོ་བརྒྱལ་གྱི་འོང་། དེ་ཚུ་འདི་ལོ་རྒྱུས་སླབ་མ་དགོ་པས་ཟེར། མི་ཚེ་ཁྲི་ལས་བཞུགས་རྒྱུའི་རྒྱུ་མཚན་གཙོ་བོ་གཉིས་ཙམ་མཐོང་སྟེ་ཟེར། ད་ཨིན་དེ་འབད་དེ་འབད་ས་ཅིག་རུང་ད་ལོ་ངོ་བཞི་ཙམ་ཅིག་གི་རྒྱབ་ཁ་ལས་ཏེ་ད་ཁྲི་ཐོག་ལས་དགོངསམ་ཞུ་དགོ་མི་གི་རྒྱུ་མཚན་ཏེ་ལེ་ཤ་ཡོད་པའི་གི་ནང་ལས་རྒྱུ་མཚན་གཙོ་བོ་གཉིས། ཏེ་ད་ད་རེས་ཁྲི་རབས་70པ་ཁོ་ར་གིས་འབད་བ་ཅིན་ཏེ་རྒྱུ་མཚན་གཉིས་མཐོང་ཅི་ཟེར་མས། སྐྱབས་རྗེ་བསྟན་འཛིན་དོན་གྲུབ་ཏེ་ཁྲི་ཐོག་ལུ་ལོ་ངོ་བཞི་དེ་ཅིག་བཞུགས་སྦེ་དགོངསམ་ཞུ་དགོ་མི་གི་རྒྱུ་མཚན་རྣམ་པ་གཉིས་ཙམ་མཐོང་སྟེ། གཅིག་འདི་བཤེས་གཉེན་དམ་པ་ཁོང་སྐུ་ན་མཐོ་བས་ཅུང་ཟད་ཕྱིས་ན་ཁྲི་ལ་ཕེབས་མི་ཐུབ་པའི་ཉེན་ཆེ་བ་དང་ཟེར་མས་པ། ད་གཅིག་འདི་དེ་ཁ་ལས་ཏེ་ད་ཞིང་གཤེགས་དམ་པ་དགེ་འདུན་རིན་ཆེན་ཏེ་དགུང་ལོ་ཁོང་གཉིས་གོང་འོག་ཨིན་ལགས། ཏེ་ཁྲི་ཟུར་རིན་པོ་ཆེ་དགུང་ལོ་གླང་། ཏེ་ཞིང་གཤེགས་དགེ་འདུན་རིན་ཆེན་དགུང་ལོ་སྟག་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ད་དགུང་ལོ་ཏེ་60ཡར་བརྒལ་བའི་སྒང་ལས་ཏེ་ང་བཅས་ར་མི་རྒན་རྒས་སྦེ་བརྩིཝ་ཨིན་པས་སྨོ། ཏེ་ལྷག་པར་དུ་ང་བཅས་ར་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་བཟུམ་ཅིག་འབད་བ་ཅིན་སྐུ་གཟུགས་ཏེ་ད་ཁྲི་ཟུར་རིན་པོ་ཆེ་བཟུམ་སྦེ་སྐུ་གཟུགས་སྒྲིང་སྒྲིང་མེད་ལགས། ཏེ་ད་ཁོ་ར་སྐུ་ནད་འབད་ས་ཅིག་རུང་ཌའི་བི་ཊིསི་དང་ཨ་ནི་འདི་ཚུ་གིས་སྦེ་ཏེ་ཧེ་མ་ལས་སྐུ་ཤ་ལྕི་དྲགས་སྦེ་ད་ཨ་ནི་སྦེ་འབད་ནི་འདི་གིས་ད་ཨ་ཙི་ཙི་ནང་ལས་ཕར་ཏེ་ད་རུང་ཏེ་བསྟན་འཛིན་དོན་གྲུབ་བཟུམ་ཅིག་ཁོང་ར་ཁྲི་ཐོག་གུ་ལུ་ཏེ་མནན་ཏེ་བཞུགས་ད་པ་ཅིན་ཏེ་ད་དགེ་འདུན་རིན་ཆེན་ཁྲི་ཐོག་ལུ་ཕེབས་མ་ཚུགས་པའི་གི་ཏེ་ཉེན་ཁ་ཆེ་ཟེར་མས་པ་ཅིག། དེ་བ་ཏེ་ཨིན་ཅི་མིན་ཅི་དགེ་འདུན་རིན་ཆེན་ཁྲི་ཐོག་ལུ་བྱོན་དགོ་ཟེར་མིན་ནུག་མེན་ན་ཏེ་ཟེར་བ་ཅིན་ཡོད་ཡོད་གསུངས་མས། མཁྱེན་རྟོགས་ཕུལ་དུ་བྱུང་ཞིང་གསུང་འབུམ་པོད་བཅུ་ཕྲག་ལྷག་ལོན་པའི་སྐྱེས་བུ་དམ་པ་ཞིག་མཁན་ཁྲིར་ཕེབས་མ་ཐུབ་ན་ཕྱི་རབས་སུའང་འགྱོད་པའི་གཞི་ཡིན་པས་ཟེར་མས་པ་ཏེ། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་རོགས་བོད་ལུ་བཟུམ་སྦེ་གནམ་མེད་ས་མེད་ཀྱི་མཁས་པ་བསམ་གྱིས་མི་ཁྱབ་པ་བརྒྱ་དང་སྟོང་སྦེ་མིན་འདུག་ལགས། ཏེ་ད་རེ་རེ་གཉིས་ཀྱིས་མ་ཆོག་མས། ད་དུས་རབས་20པ་བཟུམ་ཅིག་ནང་གི་དབང་དུ་བཏང་བ་ཅིན་ད་དགེ་འདུན་རིན་ཆེན་བཟུམ་མའི་གི་མཁས་པ་འདི་མ་ཆོག་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཁོང་གིས་ད་ཁོང་ར་བཞུགས་ཁོང་ར་སྐུ་ངོ་བཞུགས་རུང་མ་བཞུགས་རུང་ལགས། ཏེ་ད་ལྟོ་ཁོང་ར་གིས་མཛད་བཞག་མི་གི་གསུང་རབ་འདི་ཚུ་ལུ་མཇལ་བ་ཅིན་ད་ད་རེས་ནངས་པ་ང་བཅས་ར་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཡིག་ཆ་ཁུངས་གཏུགས་ས་འདི་རྗེ་དགེ་འདུན་རིན་ཆེན་གྱི་ཡིག་ཆ་བཟུམ་ཅིག་མེད་པ་ཅིན་མིན་ནུག་ལགས། ཐ་ན་ལུ་གྲྭ་ཚང་ནང་འབད་བ་ཅིན་དབྱངས་མི་གི་ཚོགས་གཏམ་ཅིག་གསན་དགོ་རུང་འཆམ་ནང་གི་ཚོགས་གཏམ་ཅིག་གསན་དགོ་རུང་ད་ཕར་ང་བཅས་ར་པ་ཛབ་ལུ་ཚོགས་གཏམ་ཅིག་གསན་དགོ་རུང་རྗེ་དགེ་འདུན་རིན་ཆེན་གྱིས་ཏེ་མཛད་བཞག་པའི་གི་ཏེ་ད་ཡིག་ཆ་ཨིན་མས་ལགས། དེ་བཟུམ་སྦེ་ཡང་ང་བཅས་ར་གྲྭ་ཚང་གི་ཕྱི་ཁར་དཔལ་རྟ་ལོག་གསང་སྔགས་ཆོས་གླིང་གི་བཟུམ་ཅིག་ནང་འབད་དེ་འབད་ས་ཅིག་རུང་དེ་ནང་གི་ཏེ་འཆམ་གྱི་ཚོགས་གཏམ་ལས་འགོ་བཙུགས་ཏེ་ཏེ་དེ་ཚུ་རྗེ་དགེ་འདུན་རིན་ཆེན་གྱི་གསུང་ཨིན་པས་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་གཡུས་ཁ་ལས་ཕར་གྱི་གཙང་ཚ་ཚན་ཚིག་ཅིག་གིས་ཧེ་མ་ལྷ་ཆས་ཏེ་གནམ་མེད་ས་མེད་ལ་ལུ་མགུ་མེད་མཇུག་མེད་སྦེ་སྡོད་མི་ད་རེས་ནངས་པ་ཏེ་བཏང་ནི་ཡོད་མི་ཚུ་ཡང་མང་ཆེ་བ་ཏེ་རྗེ་དགེ་འདུན་རིན་ཆེན་གྱི་གསུང་རྩོམ་མར་ཆུང་ས་ལས་མནོ་བསམ་བཏང་བ་ཅིན་ཡར་ཆེ་ས་ལས་མནོ་བསམ་བཏང་བ་ཅིན་གསང་སྔགས་ཀྱི་རྒྱུད་སྡེ་ ཏེ་ད་བདེ་མཆོག་རྩ་བའི་རྒྱུད་དང་དཔལ་བརྟག་པ་གཉིས་པ་འཇམ་དཔལ་མཚན་བརྗོད་ལ་སོགས་པ་དེ་ཚུ་ཡང་ཏེ་ད་ང་བཅས་ར་རང་ལུགས་ཀྱི་འགྲེལ་པ་རང་ལུགས་ཀྱི་ཡིག་ཆ་ཏེ་པོ་ཏི་པོ་ཏི་སྦེ་ཏེ་སྟོན་ནི་ཡོད་མི་འདི་ག་སྨོ། རྗེ་དགེ་འདུན་རིན་ཆེན་གྱི་ཏེ་ཕྱག་རྗེས་ཨིན་མས་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་ཆོ་ག་ཕྱག་ལེན་གྱི་དབང་དུ་བཏང་བ་ཅིན་ཐ་ན་ལྷ་བསང་དང་སྦྱར་ཡི་གི་རབ་གནས་མདོར་བསྡུས་ཅིག་འབད་དགོ་རུང་ཏེ་རྗེ་དགེ་འདུན་རིན་ཆེན་གྱིས་གསུངས་མས་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་གནམ་མེད་ས་མེད་ཆོ་ག་རྒྱས་རབ་གནས་ཡན་ལག་བཞི་པ་སྦེ་འབད་དགོ་ཟེར་ཅི་རུང་ཏེ་བདེ་མཆོག་དང་སྦྱར། བླ་མཆོད་དང་སྦྱར། ཚེ་དཔག་མེད་དང་སྦྱར། དེ་ལས་ཕུརཔ་དང་སྦྱར་ཡི་གི་རབ་གནས་ཧེ་མ་ཨ་ཙི་རེ་ཞལ་ནས་སྙན་དུ་བརྒྱུད་དེ་གི་སྦེ་འདུག། ཟིན་བྲིས་དམ་པ་དུམ་བུ་རེ་འདུག་ལགས། དེ་ལེགས་ཤོམ་སྦེ་ཏེ་ག་གིས་ཁུངས་མ་ཆོད། ཡོདཔ་ཅིག་ལས་ཏེ་ཁུངས་མེད་ར་མེད་ཅིག་གུ་ལུ་ལྷོདཔ་ད་ལུ་དགེ་འདུན་རིན་ཆེན་བཟུམ་ཅིག་བྱོན་ཏེ་གི་ད་རེས་ནངས་པ་ཏེ་རང་ལུགས་ཀྱི་ཏེ་རབ་གནས་འདི་ཚུ་ཡང་རྒྱས་པ་འབྲིང་པོ་བསྡུས་པ། རྒྱས་པ་ཡན་ལག་བཞི་པ་རྒྱུད་ལུང་མན་ངག་གི་བང་མཛོད་ཟེར། འབྲིང་པོ་ཡན་ལག་བཞི་པ་ཏེ་ང་བཅས་ར་བདེ་མཆོག་དང་དེ་ཚུ་དང་སྦྱར་བ། ཏེ་ད་བསྡུས་པ་ཁང་བཟང་རབ་གནས་སུ་གྲགས་པ་ཟེར་མི་འདི་ཚུ་ཧེ་མ་ཡིག་ཆ་ཁ་གསལ་ག་ནི་ཡང་མིན་ནུག་ལགས། བཅའ་སྒྲིག་ལས་འགོ་བཙུགས་ཏེ་ད་ཨ་ནི་སྦེ་བརྟེན་ཏེ་གི་སྦེ་ཧེ་མ་ཏེ་གཅིག་གིས་གཅིག་ལུ་སླབ། ཨ་ནི་གི་སྐབས་ལུ་ཨ་ནི་སྦེ་འབད་དགོ་ལོ་ཟེར་ཏེ་དེ་ལས་ལུགས་སྲོལ་མ་འགྲིགཔ་ཐལ། ད་ཨ་ནི་སྦེ་བཞུགས་ནུག་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་འབྲུག་པ་འབྲུག་ཆེན་གྱི་དབང་དུ་བཏང་སྟེ་འབད་ས་ཅིག་རུང་ང་བཅས་ར་གི་འབྲུག་པ་བཀའ་བརྒྱུད་ནང་ལུ་ཡོངས་གྲགས་ཀྱི་ཏེ་གྲངས་མང་འདི་མས། གྲངས་མང་གི་སྒྲུབ་མཆོད་རྒྱས་པ་འདི་ཚུ་ཡང་ཧེ་མ་མིན་ནུག་ལགས་ཕྱག་དཔེ། ཏེ་ད་ཨ་ཙི་རེ་མདོར་བསྡུས་མ་གཏོགས་ཅིག། ད་དེ་བཟུམ་སྦེ་ང་བཅས་རྙིང་མའི་གི་ཏེ་རཏ་གླིང་ཕུར་པ་ཏེ་ཨ་ནི་འདི་ཚུ་ཡང་སྒྲུབ་ཆེན་ཚོགས་དགོ་པ་ཅིན་ཏེ་སྒྲུབ་ཁོག་འདི་ཚུ་རྗེ་དགེ་འདུན་རིན་ཆེན་གྱིས་མ་མཛད་པ་ཅིན་ང་བཅས་ནང་ལུ་ཏེ་ཕུར་པའི་སྒྲུབ་ཆེན་ཚོགས་ནི་གི་སྒྲུབ་ཁོག་ར་མིན་ནུག་ཟེར་ཞུ་ནི། ད་དེ་བཟུམ་སྦེ་ཆུང་ས་ལས་མནོ་བསམ་བཏང་བ་ཅིན་ཐ་ན་ལུ་ཏེ་ང་བཅས་ར་ཡི་གུ་གི་རྣམ་གཞག་ཅིག་འབད་དེ་འབད་ས་ཅིག་རུང་ཏེ་རང་ལུགས་ཀྱི་མཁས་པ་གིས་བརྩམས་བརྩམས་མི་གི་ཡི་གུ་གི་རྣམ་གཞག་ཏེ་རྗེ་དགེ་འདུན་རིན་ཆེན་གྱིས་མཛད་པ་འདི་ཚུ་ཨིན་མས་ལགས། དེ་ལས་རང་ལུགས་ཀྱི་དག་ཡིག་རང་ལུགས་ཀྱི་སུམ་རྟགས་དེ་ཚུ་ཆ་མཉམ་ཏེ་རིམ་པ་བཞིན་དུ་རྗེ་དགེ་འདུན་རིན་ཆེན་གྱི་བཀའ་འབུམ་ནང་ཏེ་མཇལཝ་འདྲ་ཅིག་འབད་བ་ཅིན་ད་བཀའ་འབུམ་ད་ཧེ་མ་པོ་ཏི་སྦེ་འབདཝ་ད་ལུ་ཏེ་ཧེ་མ་དང་མ་པར་བཏབ་ད་ལུ་པོ་ཏི་བརྒྱད་ཨིན། དེ་ལས་དེ་ནང་མི་ཤོང་མས་ཟེར་ལོག་ཤུལ་ཤུལ་པར་བཏབ་པའི་སྒོ་ལས་པོ་ཏི་10་ཨིན། ད་རེས་ནངས་པ་ང་བཅས་ཀྱིས་ད་ནི་ཀི་ཏབ་ནང་སྦེ་བཟོ་དོ་ལགས། ཀི་ཏབ་ནང་སྦེ་བཟོ་སྒོ་ལས་ད་ཧ་ལམ་ཤོག་ལྷེ་400་དང་500་གི་བར་ན་བཀོ་སྦེ་བཟོ་དོ་ལུ་ད་ཀི་ཏབ་འབད་བ་ཅིན་ཀི་ཏབ་12་སྦེ་ཐོནམ་མས་ཟེར་ཞུ་ནི། ད་འདི་ད་ལྟོ་ལཱ་འབད་ག་ནང་ཡོད། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་གི་ཏེ་ཕྱག་རྗེས་བཞག་མི་ད་ལྟོ་ཡར་ལས་མར་ང་བཅས་ར་རྗེ་མཁན་གྱི་དབང་དུ་བཏང་བ་ཅིན་ཏེ་རྗེ་མཁན་ཁྲི་རབས་70་པ་གུ་ལྷོདཔ་ཨིན་པས་ལགས། ད་ཨ་ནཱ་མར་རིམ་པ་བཞིན་དུ་སྦེ་ད་ག་དང་ག་གིས་ག་ཅི་དང་ག་ཅི་མཛད་ནུག་གོ་ཟེར་བ་ཅིན་གསུང་འབུམ་མང་ཤོས་ཏེ་རྗེ་དགེ་འདུན་རིན་ཆེན་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་མཁན་ཐོག་ཕུལ་དུ་བྱུང་ཞིང་གསུང་འབུམ་པོད་བཅུ་ཕྲག་ལོངས་པས་ཟེར། ད་ཧེ་མ་འབད་བ་ཅིན་ཏེ་ད་ཧེ་མ་དང་མ་ང་བཅས་ཡར་ཕ་ཇོ་སྡིངས་ལས་ཏེ་གསུང་འབུམ་དང་པ་འདི་ཕ་ཇོ་སྡིངས་སྦེ་སྒྲིག་སྒྲིགཔ་ཨིན། ཏེ་སྒྲིག་པ་པོ་ཡང་ཏེ་ང་བཅས་རའི་འགོ་ཁྲིདཔ་སྦེ་ཏེ་མཛད་གནང་མི་འདི་རུ་ད་རེས་ཏེ་རྡོར་སློབ་རིན་པོ་ཆེ་བསོད་ནམས་རྒྱ་མཚོ་གིས་འགོ་ཁྲིད་མཛད། ཏེ་ང་བཅས་ར་ཡར་སློབ་མ་འདི་ཚུ་གིས་ཏེ་ཕར་དང་ཚུར་ལས་རུབ། ཏེ་ནཱ་ལུ་ཡིག་ཆ་མང་ཤོས་ཅིག་ཐོབ་མ་ཚུགས་ལགས། ལ་ལུ་ཅིག་མཛད་མ་མཛད་པས། འཇམ་དཔལ་མཚན་བརྗོད་ཀྱི་འགྲེལ་པ་ལོ། དཔལ་མོ་ལུགས་ཀྱི་སྨྱུང་གནས་ལོ། ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྣམ་ཐར་རྒྱས་བསྡུས་གཉིས་ལོ་ཟེར་མི་འདི་ཚུ་ཏེ་ལོག་ཤུལ་ཤུལ་ལས་མཛད་མཛདཔ་ཨིན་པས་ལགས། ཨ་ནི་འབདཝ་ད་ལོག་ཤུལ་ཤུལ་ཨ་ནི་འདི་ཚུ་མཛད་མི་འདི་ཚུ་ཡང་བཀལ་བའི་སྒང་ལས་ཧེ་མ་པོ་ཏི་བརྒྱད་འདི་གུ་ལུ་ཏེ་ལོག་པོ་ཏི་གཉིས་ཐེབས་བཀལ་སྒང་ལས་པོ་ཏི་10་འགྱོཝ་ཨིན་པས། ད་ད་རེས་ནངས་པ་ད་རུང་གཞན་ང་བཅས་ཧེ་མ་ཏེ་ད་གསུང་འབུམ་ནང་མ་ཚུད་མི་གི་དམ་དུམ་འདི་ཚུ་ཡང་ག་ར་ཕར་དང་ཚུར་ལས་བསྡུ་རུབ་འབད་དེ་འབད་སྒང་ལས་ཏེ་ཀི་ཏབ་ནང་ལུ་ཧ་ལམ་ཏེ་ག་ར་སྦོམ་ཆུང་འདྲ་འདྲ་སྦེ་ཏེ་བཟོ་དགོ་ནི་འདི་གིས་འབད་སྒང་ལས་ཏེ་ཀི་ཏབ་གི་ཚད་ནང་འབད་སྒང་ལས་ཏེ་ད་ཀི་ཏབ་12་དེ་ཅིག་ཐོན་མི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གསུང་འབུམ་པོད་བཅུ་ཕྲག་ཏེ་ལོན་མི་གི་སྐྱེས་བུ་དམ་པ་ཅིག་ཏེ་རྗེ་མཁན་པོའི་གི་ཁྲི་ལུ་ཕེབས་མ་ཚུགས་བྱོན་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕྱི་རབས་ད་ལོག་ཤུལ་ཤུལ་བ་ཏེ་མཁས་པ་ཨ་ནེམ་ཅིག་ཐོན་ནུག་པ། ཏེ་རྗེ་གི་ཁྲི་ཐོག་ལུ་མ་བྱོན་མས་སྨོ་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འགྱོད་པའི་གི་གཞི་ཨིན་པས་ཟེར། ད་དེ་དང་ཅོག་ར་འཐདཔ་སྦེ་ལྷག་པར་དུ་ཏེ་རྗེ་དགེ་འདུན་རིན་ཆེན་ཁོ་རའི་གི་སྐུ་གཟུགས་ཀྱི་གནས་སྟངས་བཟུམ་ཅིག་འབད་ས་ཅིག་རུང་དེ་ལས་ཏེ་གནམ་མེད་ས་མེད་སྒྲིང་སྒྲིང་ཅིག་ག་ནི་ཡང་མེད་ལགས། ཨའུ་ད་སྐུ་གཟུགས་སྒྲིང་སྒྲིང་མིན་ནུག་ཟེར་བཞག་པ་ཡང་མི་བཏུབ་པས་ཟེར། ད་ཨིན་ཅི་མིན་ཅི་ཁོང་འདི་ཏེ་རྗེ་མཁན་པོའི་ཁྲི་ཐོག་ལུ་བྱོན་དགོ་ཟེར། ད་ཨ་ནི་སྦེ་ཏེ་ཁྲི་ཟུར་རིན་པོ་ཆེ་གིས་ཐུགས་བཞེད་དེ་སྦེ་གནང་སྟེ་གི་སྦེ་ཏེ་ཁོ་ར་སྐུ་གཟུགས་སྒྲིང་སྒྲིང་མེད་དེ་འབད་ས་ཅིག་རུང་དགེ་འདུན་རིན་ཆེན་སྐུ་གཟུགས་ཀྱི་བབས་སོ་ལུ་མ་ལྟོས་པར་རྗེ་མཁན་རིམ་བྱོན་གྱི་མཚན་གྱི་གྲལ་དུ་ཚུད་ཙམ་བྱུང་ན་དེས་འགྲིག་པ་ཡིན་ཞེས་ཡང་ཡང་གསུངས་ཟེར་ཏེ། ཏེ་ཁྲི་ཟུར་རིན་པོ་ཆེ་ཁོ་རའི་གི་ཞལ་ལས་ར་ཏེ་དེ་སྦེ་གསུངས་ས་གོ་ཡི་ཟེར་མས། མ་པ་སྐུ་གཟུགས་འདི་སྒྲིང་སྒྲིང་མེད། ཨིན་རུང་ཡང་ཏེ་ང་བཅས་འབྲུག་ལུ་ཁོང་ལྟ་བུའི་གི་མཁས་པ་དཀོན་དྲགས་ཨིན་ཟེར། ད་ཨ་ནི་མཁས་པ་ཁོང་བཟུམ་ཅིག་ཏེ་ང་བཅས་རྗེ་མཁན་པོའི་གི་ཁྲི་ཐོག་ལུ་བྱོན་མ་ཚུགས་པ་ཅིན་ཏེ་ལོག་ཤུལ་ཤུལ་ལུ་ང་བཅས་ར་གནམ་མེད་ས་མེད་ཀྱི་ཏེ་འགྱོད་པའི་གི་གཞི་ཨིན་པས་ཟེར། ཨ་ནི་ལས་བརྟེན་ཏེ་གི་ད་ཁོང་ར་སྐུ་གཟུགས་སྒྲིང་སྒྲིང་ཡོད་རུང་མེད་རུང་ད་རྗེ་མཁན་པོའི་གི་ཏེ་ཁྲི་ཐོག་ལུ་ཏེ་ཡུན་རིང་ཐུང་འདི་ཏེ་ད་ང་བཅས་ཀྱིས་ཞུ་མི་ཤེས་པས། ཏེ་ཨིན་རུང་ཚར་གཅིག་ཏེ་ཁྲི་ཐོག་ལུ་བྱོན། རྗེ་མཁན་རིམ་བྱོན་གནས་བརྟན་འདུལ་བ་འཛིན་པ་ཆེན་པོ་དགྲ་བཅོམ་མཁན་རིགས་ཏེ་ད་གསེར་རི་གི་ཕྲེང་བ་གི་ནང་ཁོངས་ནང་ལུ་ཅིག་ཚུད་ཚུདཔ་འདྲཝ་ཅིག་འབད་བ་ཅིན་དེ་གིས་ར་བཏུབ་པས་ཟེར། ད་ཨ་ནེམ་ཅིག་ ཏེ་ལོག་ཅི་ལོག་ཅི་ར་ཏེ་ཁྲི་ཟུར་རིན་པོ་ཆེ་གིས་དེ་སྦེ་གསུང་ས་གོ་ཡི་ཟེར་མས་ལགས། ཁྲི་རབས་70པ་གིས་གསུང་བ་ཐོས་ཤིང་། ད་དེ་བཟུམ་སྦེ་ང་བཅས་ར་མི་དབང་མཆོག་གི་མཆོག་ལའང་སྙན་གསན་ཕབ་པས་ཆོས་རྒྱལ་ཆེན་པོས་སྔར་ནས་རྒྱུ་མཚན་མཁྱེན་བཞིན་པ་ཡིན་པས་དེ་ལྟར་ཞལ་གྱིས་བཞེས་ཟེར། ད་མི་དབང་འབྲུག་རྒྱལ་བཞི་པ་མཆོག་ལུ་ཡང་ཏེ་ཧེ་མ་ལས་ཏེ་རོགས་ཏེ་ད་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ད་དགེ་འདུན་རིན་ཆེན་གྱི་སྐུ་ཡོན་གྱི་སྐོར་ལས་ཞུ། དེ་བཟུམ་སྦེ་ཧེ་མ་ལས་ར་ཏེ་ད་ང་བཅས་ར་ཁོང་སྐུ་ཡོན་ནི་མཁས་པ་ཡོད་དེ་དིལ་མགོ་མཁྱེན་བརྩེ་རིན་པོ་ཆེ་སྨོ་ལགས། དིལ་མགོ་མཁྱེན་བརྩེ་རིན་པོ་ཆེ་ལ་སོགས་པ་གིས་ཏེ་ཡང་ནས་ཡང་དུ་གསུངས། ཏེ་དེ་ལས་མི་མེད་བླ་མ་ཞིང་གཤེགས་ཏེ་དྲུང་པ་བསོད་ནམས་བཟང་པོ་མཆོག་གིས་ཏེ་སྙན་གསན་ཕབ། ཏེ་དེ་ལས་སྐྱིད་སྡུག་བློན་པོ་གཏམ་བཤད་མཇལ་ཁ་འདི་ཚུ་གིས་ཏེ་ཞུ། ཏེ་ད་ཅོག་ར་འཐདཔ་སྦེ་ར་ཏེ་ད་ལོག་ཤུལ་ཤུལ་ལས་ཏེ་ང་བཅས་ར་ནཱ་ཏེ་ད་སྦྱིན་བདག་ཏེ་ད་སྐྱབས་རྗེ་ཞིང་གཤེགས་ཁོ་རའི་གི་སྦྱིན་བདག་ཡོད་ན་མེན་ན་ཏེ་དྲག་ཤོས་ཚོགས་དཔོན་སྤྲུལ་ཨོ་རྒྱན་རྡོ་རྗེ་དང་དེ་ལས་ད་ཨ་ཞེ་བུདྡྷ་བུ་གིས་ཏེ་ཞུ་འབད་ཞིནམ་ལས་ཏེ་ད་ང་བཅས་ར་བཤེས་གཉེན་ཆེན་པོ་དགེ་འདུན་རིན་ཆེན་གྱི་སྐུ་ཡོན་ག་དེམ་ཅིག་ཡོདཔ་ཨིན་ན་བསྟན་པ་ལུ་ག་དེམ་ཅིག་ཏེ་ཁག་ཆེ་ཨིན་ན་འདི་ཧེ་མ་ལས་མཁྱེན་དང་མཁྱེན་བཞིན་པ་ཨིན་ལགས། ཨིན་རུང་ཡང་ང་བཅས་ར་དུས་ལུ་མ་བབ་པའི་ལས་བརྟེན་ཏེ་ཧེ་མ་ཚར་གཅིག་ཏེ་རྡོར་སློབ་ཀྱིས་ཏེ་ད་ཚར་གཅིག་ཏེ་བྱིན་ཏེ་གི་འགྱོ་ཡི། ཏེ་བྱིན་ཏེ་འགྱོ་རུང་ཡང་ཏེ་རྡོར་སློབ་མེན་པར་ཞིནམ་ལས་ཐད་ཀར་དུ་དེ་ལས་ཏེ་རོགས་ཕྲང་ཕྲང་བླམ་མཁྱེན་སྦེ་བྱོན་སྦེ་སྦེ་ཏེ་དཔེར་ན་རྒྱལ་བ་ཤཱཀྱ་རིན་ཆེན་བཟུམ་ཅིག་འབད་དེ་འབད་ས་ཅིག་རུང་ཏེ་ཕྲང་ཕྲང་ར་ཏེ་ཡར་རྟ་མགོ་གི་བླམ་ལས་མར་མཇལ་སྦེ་བྱོན་བྱོནམ་ཨིན་པས་ལགས། དེ་བཟུམ་སྦེ་ང་བཅས་ཀྱི་ཏེ་ཞིང་གཤེགས་དགེ་འདུན་རིན་ཆེན་ཡང་གྲོ་ལུང་ལུ་ཁོ་ར་གིས་གསུངས་མི་ང་གྲོ་ལུང་གི་བླམ་ཨིན་ཟེར། ཏེ་ཧེ་མ་རྡོར་སློབ་ཀྱི་གོ་གནས་བྱིན། ཏེ་ཡུདཔ་ཅིག་ལས་དེ་ལས་ཅིག་རེ་ཅིག་ཁྲི་ཟུར་གྱིས་ཝའི་དེ་སྦེ་མི་བཏུབ་ཟེར། ཏེ་ཁོང་བཟུམ་མའི་གི་མཁས་པ་ཆེན་པོ་ཅིག་ཏེ་ད་བསྟོད་ཚིག་གི་འཇིམ་ཅིག་ང་བཅས་ཀྱི་གྲྭ་ཚང་གི་ཁ་ཐུག་ལས་ཕུལ་དགོ་པས་ཟེར། ཏེ་བསྟོད་ཚིག་གི་འཇིམ་ཅིག་ཕུལ་སྦེ་ཏེ་གནང་སྦེ་འབདཝ་ད་ལུ་ཏེ་བསྟོད་ཚིག་གི་འཇིམ་རྐྱབ། ཏེ་ནཱ་ཡང་བསྟོད་ཚིག་འཇིམ་བཞེས་ཤེས་ནི་སྨོ་ཟེརཝ་ད་ཨིན། ད་ང་ཡང་གྲོ་ལུང་གི་བླམ་ཨིན་ཟེར། ད་ཨ་ནི་སྦེ་གསུངས་སྦེ་སྦེ་ཁོ་ར་གིས། ཏེ་ད་ཨ་ནི་སྦེ་གྲོ་ལུང་གི་བླམ་ལས་སྦེ་ཏེ་ཐད་ཀར་དུ་ཏེ་ནཱ་ཁྲི་ཐོག་ལུ་བྱོན་ཡི་ཟེར་ཞུ་ནི། ད་དེ་ལས་མི་དབང་འབྲུག་རྒྱལ་བཞི་པ་གིས་དེ་སྦེ་ཞལ་གྱིས་བཞེས། ད་རྗེ་འདི་ད་ཁོང་སྐལ་བ་ཅན་ལེགས་ཤོམ་ཨིན་པས་ཟེར། ད་ཨ་ནི་འབདཝ་ད་ལུ་ཏེ་རྡོར་སློབ་དང་དགེ་གཟིམ་རྣམ་གཉིས་བཤེས་གཉེན་དམ་པའི་སྐུ་མདུན་བཅར་ཏེ་མི་དབང་ཞབས་ཀྱི་བཀའ་དགོངས་བཞིན་མཁན་ཁྲིར་ཕེབས་དགོས་པའི་གསོལ་འདེབས་ཞུ་ཟེར། ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཞིང་གཤེགས་དགེ་འདུན་རིན་ཆེན་བཟུམ་ཅིག་འབད་བ་ཅིན་དགུན་ཡར་གྲོ་ལུང་ལུ་སྐུ་སྲུང་སི་སི་ཟེར། དེ་ལས་ཨ་ནི་ལས་སྦེ་མར་ཏེ་རོགས་ཡབ་ཨོ་རྒྱན་རྡོ་རྗེ་དང་དེ་ལས་ད་རེས་ཤིག་ང་བཅས་ར་དྲག་ཤོས་ཚོགས་དཔོན་སྤྲུལ་ཨོ་རྒྱན་རྡོ་རྗེ་ཨ་ཞེ་བུདྡྷ་བུ་གིས་ཏེ་དགུན་ཕར་དབང་འདུས་ཕོ་བྲང་བཞུགས་པ་ཅིན་ལེགས་ཤོམ་མས་ཟེར། ཏེ་ཕར་དབང་འདུས་ཕོ་བྲང་ཏེ་བསྟན་སྲུང་དམག་མི་གི་དགུན་ཁྱིམ་ནང་བཞུགསཔ་ཨིན་ལགས། ཨ་ནི་སྐབས་ལུ་གནས་བརྟན་འདི་ཏེ་ད་ང་བཅས་ར་ད་རེས་ག་ཅི་ལོ་དབྱངས་སློབ་སྐུ་བགྲེས་ཏེ་སློབ་དཔོན་སངས་རྒྱས་རྡོ་རྗེ་ཁོ་རའི་གི་སློབ་མ་དང་པ་སྨོ་ལགས། ཁོང་ཕར་གནས་བརྟན་སྦེ་བཞུགས། ད་ཨ་ནི་སྦེ་ཏེ་དེའི་སྐབས་ལུ་ཕྱག་ལཱ་ཅིག་འདི་ཏེ་ང་ཡབ་ཞིང་གཤེགས་ཨོ་རྒྱན་རྡོ་རྗེ་གིས་ཕར་ཏེ་ད་ག་ཅི་ལོ་དབང་འདུས་ཕོ་བྲང་གི་མགོན་ཁང་ནང་ལུ་ཏེ་ད་དཔལ་ལྡན་ལས་ཀྱི་མགོན་པོ་བྱ་རོག་གདོང་ཅན་གྱི་སྐུ་ཅིག་ད་ཨ་ནི་སྦེ་ཏེ་བཞེངས་ཕུལ། ད་ཨ་ནི་གི་གཟུངས་ཕུལ་ནི་ཕུལཝ་དང་འབྲེལ་བཞག་སྦེ་ཏེ་དགུན་ཏེ་ཡར་སྐུ་སྲིད་ར་ཟེར་ཟེར་ཏེ་ཕར་དབང་འདུས་ཕོ་བྲང་ཏེ་མགོན་ཁྱིམ་ནང་བཞུགས་བཞུགས་པ་ར་ཏེ་མི་དབང་འབྲུག་རྒྱལ་བཞི་པ་གིས་བཀའ་གནང་བཀའ་ཤོག་དང་བཅས་པ་སྦེ་དེ་ལས་ཏེ་ང་བཅས་ར་གི་གྲྭ་ཚང་ནང་ལས་རྡོར་སློབ་ཏེ་སློབ་དཔོན་ངག་དབང་བསྟན་འཛིན་དང་དེ་ལས་ཏེ་རྒྱལ་པོའི་གི་ཞབས་ས་ལས་ཏེ་ད་ལས་དགེ་གཟིམ་དྲག་ཤོས་ཏེ་རྡོ་རྗེ་རྒྱལ་མཚན་ཁོང་གཉིས་ཏེ་ད་མི་དབང་མངའ་བདག་རིན་པོ་ཆེ་གི་བཀའ་བཅུ་པ་ལུ་ཏེ་ཕར་དབང་འདུས་ཕོ་བྲང་ལུ་ཏེ་ད་བསྟན་སྲུང་དམག་མི་གི་ག་ཅི་ལོ་ཏེ་མགོན་ཁྱིམ་ནང་ལུ་ཕར་བཅར་ཏེ་ཞུ་ཡི་ཟེར་མས་ལགས། དེ་ལས་མཁན་ཁྲིར་ཕེབས་དགོས་པའི་གསོལ་འདེབས་ཞུས་ཟེར། དེ་ལས་རྒྱུ་མཚན་དང་པོ་དེ་ཨ་ནི་མས། ཁྲི་ཟུར་བསྟན་འཛིན་དོན་གྲུབ་ཏེ་ཁྲི་ཐོག་ལས་ཏེ་ལོ་བཞི་དེ་ཅིག་བཞུགས་པའི་དགོངསམ་ཞུ་དགོ་མས། རྒྱུ་མཚན་གཉིས་པ་འདི་ཏེ་སྙིང་པོ་གི་བསྟན་པ་ནང་བསྐྱེད་རྫོགས་ཀྱི་ཉམས་ལེན་གྱི་སྒོ་ནས་རྒྱུན་མ་ཆད་པར་འཛིན་མཁན་འབྲུག་པའི་ཆོས་སྡེ་དོན་ལྡན་ཞིག་མཛད་འཆར། ད་ང་བཅས་ར་སྙིང་པོ་གི་བསྟན་པ་ཏེ་གཙོ་བོ་འདི་ཏེ་ང་བཅས་ག་ཅི་ལུ་ག་རག་ལས་པས་ཟེར་བ་ཅིན་ཏེ་བཤད་སྒྲུབ་ཀྱི་སྡེ་གཉིས་ལུ་རག་ལས་པས། སངས་རྒྱས་ཀྱི་བསྟན་པ་ཟེར་མི་འདི་ག་ཅི་ལུ་སླབ་མས་ཟེར་བ་ཅིན་ཏེ་ད་ལུང་སྡེ་སྣོད་གསུམ་གྱི་འཆད་ཉན་འབད་སའི་གི་བཤད་པའི་གི་སྡེ་དང་ལམ་བསླབ་པ་གསུམ་གྱི་ཉམས་ལེན་འབད་སའི་གི་སྒྲུབ་པའི་གི་སྡེ། ཏེ་མཁས་མཆོག་དབྱིག་གཉེན་གྱིས་གསུངས་དོ་བཟུམ་སྦེ་སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ་ཟེར། ཏེ་སྟོན་པ་བཅོམ་ལྡན་འདས་ཀྱི་དམ་པའི་གི་ཆོས་ཟེར་མི་འདི་ག་དེམ་ཅིག་ལུ་བརྩི་དགོ་ཟེར་བ་ཅིན་ཏེ་ལུང་སྡེ་སྣོད་གསུམ་དང་རྟོགས་པ་བསླབ་པ་གསུམ་འདི་ལུ་ཨིན་ཟེར། ད་ཨ་ནི་འདི་སངས་རྒྱས་ཀྱི་བསྟན་པ་འདི་འཇིག་རྟེན་གྱི་ཁམས་འདི་ལུ་གནས་དགོ་པ་ཅིན་ཨ་ནི་གཉིས་འདི་འཇིག་རྟེན་ནང་ལུ་གནས་དགོ་ཟེར། ལུང་གི་བསྟན་པ་དང་རྟོགས་པའི་གི་བསྟན་པ་གཉིས་པོ་འདི། ད་ཨ་ནི་ལུང་གི་བསྟན་པ་དང་རྟོགས་པའི་གི་བསྟན་པ་གཉིས་པོ་འཇིག་རྟེན་གྱི་ཁམས་ནང་ཡུན་རིང་དུ་གནས་མི་གནས་ག་ལུ་རག་ལས་ཟེར་བ་ཅིན་དེ་འཛིན་པའི་བསྟན་རྩ་དགེ་འདུན་གྱི་སྡེ་ལུ་རག་ལས་ཟེར། ཨ་ནི་ལས་འབདཝ་ད་ལུ་དེ་འཛིན་བྱེད་པ་སྨྲ་བྱེད་དང་སྒྲུབ་པ་བྱེད་པ་ཁོ་ནའོ་ཟེར། ད་ཨ་ནི་ཁོ་ན་ཟེར་མི་གི་ཏེ་གཞན་དོན་རྣམ་བཅད་ཀྱི་ཚིག་འདི་གིས་ཏེ་ད་ཨ་ནི་མ་གཏོགས་ཅིག་པོ་ཏེ་དེ་ལས་ལོགས་སུ་གྱུར་པ་སངས་རྒྱས་ཀྱི་བསྟན་པ་མཚན་ཉིད་པ་ཏེ་མེན་ཟེར་ལོ་རྒྱུས་མ་པ་སྨོ་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ད་བཤད་པའི་གི་སྡེ་བཟུམ་ཅིག་འབད་བ་ཅིན་ཏེ་ཁོ་ར་ཁྲི་ཐོག་ལུ་བཞུགས་པའི་གི་སྐབས་ལས་ཏེ་ད་ང་བཅས་ར་ཡར་རྟ་མགོ་ལུ་ཏེ་མཐོ་རིམ་སློབ་གྲྭ་ཟེར་འགོ་བཙུགས། ཏེ་དེ་ནང་ལུ་ཏེ་མཁས་པའི་དབང་པོ་ ཏེ་འགྲན་ཟླ་དང་བྲལ་བ་ལེགས་བཤད་རྒྱ་མཚོ་གི་ཏེ་དབུ་འཛིན་སྦེ་བཞུགས་སྦེ་སྦེ་ཏེ་ཡར་ཏེ་ག་ལས་མཐོ་རིམ་སློབ་གྲྭ་ཏེ་བཤད་གྲྭ་གི་གཞི་ཚུགས་ས་བཟུམ་ཅིག་ཨིན་མས་པ། ད་སྒྲུབ་པའི་གི་སྡེ་འདི་དེ་ཁར་ཏན་ཏན་ཅིག་སྒྲུབ་སྡེ་ཨ་ཙི་རེ་འདི་ག་ཏེ་འདུག། ཏེ་རྟ་མགོ་ལུ་ཡང་སྒྲུབ་སྡེ་ཡོད། རྟ་མགོ་རྫོང་ཁ་ཡང་ཡོད། གྲོ་ལུང་ལུ་ཡང་ཡོད་སྨོ། ད་ཨ་ནི་སྦེ་སྦེ་ཕར་བླ་མའི་ཟེར་ལོ་ཡོད། ཨིན་རུང་ཏེ་ད་སྒྲུབ་སྡེ་གི་ལྟེ་བ་ཅིག་ཏེ་བཙུགས་མ་ཚུགས་པར་ད་ཨ་ནི་གི་ཐུགས་བཞེད་འདི་ཁོ་ར་ཧེ་མ་ལས་ཡོདཔ་མས་པ། ད་ཨ་ནི་འདི་ཚུ་ཏེ་ད་ལེགས་ཤོམ་ཅིག་ཏེ་བཟོ་ནི་གི་འཆར་གཞི་མས་པ་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་རྒྱུན་མ་ཆད་པར་སྒྲུབ་པའི་གི་ཆོས་སྡེ་ཆེན་པོ་ཅིག་ཏེ་ད་བཟོ་ནི་གི་འཆར་གཞི་ཡོད་མི་གི་ཅིག། དེ་གུ་ལུ་ལྷག་པར་དུ་ཏེ་ད་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་ཁོ་ར་བཟུམ་ཅིག་འབད་བ་ཅིན་ཡར་གོང་ལས་ཞུ་དོ་བཟུམ་སྦེ་ཁོ་རའི་གི་རིགས་རྒྱུད་ཀྱི་ཆོས་ལུགས་འདི་ཏེ་རུང་འཁྲུངས་ཡུལ་སྒང་སྟེང་ལས་ཨིན་པས། ཏེ་པད་གླིང་ཨིན་པས། ཏེ་ཁོ་ར་ཧེ་མ་ཡང་ཏེ་སློབ་དཔོན་བསྟན་འཛིན་རྒྱ་མཚོ་གི་ཞབས་ས་ལུ་ཏེ་མ་བཅར་གྱི་ཧེ་མ་ལུ་ཏེ་ཉམས་ལེན་འདི་ཚུ་སྙིང་ཐིག་དང་ཏེ་པད་གླིང་འདི་ཚུ་གནང་སྟེ་གི་སྦེ་བཞུགས་ནུག་པ་ལགས། ཏེ་པད་གླིང་གི་སྒོ་ལས་ལོ་གསུམ་ཕྱོགས་གསུམ་འདི་ཚུ་ཡང་གནང་། ཏེ་ཕར་ཨ་ནི་སྦེ་སྒང་སྟེང་ཡར་ཀུན་བཟང་བྲག་ཟེར་ཡོད་པ་ལགས། ཏེ་ཀུན་བཟང་བྲག་གཉིས་འདུག། ཏེ་སྒང་སྟེང་གི་ཁ་ཐུག་ལུ་ཀུན་བཟང་བྲག་ཟེར་མི་ཅིག། ཏེ་དེ་ལས་ཡར་ཕར་བུམ་ཐང་ལུ་ཡང་ད་རུང་ཀུན་བཟང་བྲག་ཟེར་མི་ཅིག་ཡོད་སྨོ་ལགས། ད་ཨ་ནི་ཡར་ཚུར་ཤར་སྒང་སྟེང་གི་ཁ་ཐུག་གི་ཀུན་བཟང་བྲག་ལུ་ཏེ་ད་ལོ་གསུམ་ཕྱོགས་གསུམ་བཞུགས་པའི་གི་སྐབས་ལུ་ཏེ་ད་ང་བཅས་ར་པད་གླིང་གི་ཏེ་ད་རུང་ག་ཅི་ལོ་ཉམས་བཞེས་གནང་སྟེ་བཞུགས་པའི་གི་ལོ་རྒྱུས་མས་པ། ད་ཨ་ནི་འབདཝ་ད་ལུ་དེ་ལས་ད་ཁོ་ར་པད་གླིང་གི་སྒྲུབ་སྡེ་ཅིག་དེ་སྒང་མི་སེར་ག་ནི་ཡང་མིན་ནུག་པ། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ། ཨ་ནི་སྦེ་འབདཝ་ད་ལུ་ཏེ་པད་གླིང་གི་སྒྲུབ་སྡེ་ཅིག་ཏེ་གསརཔ་བཙུགས་ནི་གི་ཏེ་འཆར་གཞི་ཡོདཔ་ལས་བརྟེན་ཏེ་གིས་ཨིན་ཟེར། ཏེ་གཙོ་གི་དགོས་པ་ལུ་བརྟེན་ཏེ་གིས་སྦེ་དེ་ལས་མི་དབང་མཆོག་ལས་ཏེ་གནས་སྐབས་ཅིག་ཏེ་ཁྲི་ལས་ཏེ་ཟུར་ཏེ་གིས་སྦེ་ཏེ་བཞུགས་རུང་བཏུབ། དེ་འབདཝ་ད་ནམ་ཅིག་གི་ཚེ་ད་རུང་ང་བཅས་ཀྱི་གྲྭ་ཚང་ནང་ལུ་ཁག་ཆེ་བ་ཅིན་ཏེ་ལོག་སྟེ་ར་བྱོན་དགོ་ཟེར། ད་ཨ་ནི་སྦེ་བཀའ་གནང་སྦེ་སྦེ་དེ་ལས་ཏེ་ཁྲི་ལས་ཟུར་ཏེ་བཞུགས་ཆོག་པའི་གནང་བ་ཐོབ་པའི་གི་ཚུལ་ནི། ད་དེ་ཚུ་ལོ་རྒྱུས་གཞན་ཁ་ལས་ཨ་ནི་སྦེ་ཨིན་མས་ལོ་ཟེར། ཏེ་ད་རྒྱུ་མཚན་འདྲཝ་མ་འདྲཝ་ལེ་ཤ་ཐོནམ་མས་པ་ལགས། ཏེ་ད་ཨ་ནི་གནས་ཚུལ་ངོ་མ་ཨིན་གསུངམ་མས། ཁོ་ཡིས་མངོན་སུམ་དུ་ཐོས་པ་ལས་ཟེར། ཁོ་ར་ཁྲི་རབས་70པ་ཁོ་ར་གིས་མངོན་སུམ་དུ་ཏེ་ཁྲི་ཟུར་རིན་པོ་ཆེ་གི་ཞལ་ལས་ཏེ་ཡར་ལས་མར་ཏེ་ད་རྡོ་རྗེ་གི་གསུང་ཏེ་ངོ་མ་ཏེ་ཁོ་ར་གི་སྙན་ལུ་ཏེ་ཐོས་ཐོསཔ་མ་གཏོགས་ཅིག་པོ་ཕོ་ཚོད་དང་གཞན་གྱི་རྗེས་སུ་འབྲངས་ཏེ་ཡང་ན་ཕོ་ཚོད་ཀྱིས་ཨ་ནེམ་ཅིག་སྦེ་ཨིན་ནི་མས། ད་རེས་ཁོ་ཁྲི་ལས་དགོངསམ་ཞུ་དགོ་མི་འདི་ད་ཨ་ནི་སྦེ་ཨིནམ་འདྲས་མེན་ན་ཟེར་ང་བཅས་ར་ཕོ་ཚོད་ཀྱིས་སླབ་མི་ཅིག། ལ་ལུ་ཅིག་གཞན་གྱི་རྗེས་སུ་འབྲངས་ཏེ་མ་དགའ་མི་གི་གཏམ་གྱིས་ཏེ་ཡར་བཟོ་མར་བཟོ་སླབ་ད་ལུ་ཨ་ནི་གི་རྗེས་སུ་འབྲངས་ཏེ་བཤད་མི་ཅིག་འོང་མས་པ། དེ་ཚུ་ག་ནི་མེན། གནས་ཚུལ་ངོ་མ་ངེས་ཏིག་འདི་ཨིན་ཟེར་གསུངམ་མས་ལགས། རྗེས་སུ་འབྲངས་ཏེ་བཤད་པ་མ་ཡིན་ནོ་ཟེར། བཤེས་གཉེན་དམ་པ་མཆོག་ལ་སྔར་ནས་རྡོར་སློབ་དང་རྒྱལ་གཟིམ་རྣམ་གཉིས་ཀྱིས་རྒྱལ་པོའི་བཀའ་ལུང་སྙན་དུ་ཕུལ་བའི་ཞལ་བཞེས་གྲུབ་ནའང་ཟེར། ད་བཤེས་གཉེན་དམ་པ་ཟེར་མི་ཁྱེད་ར་ག་གིས་ཤེས། ད་ཡར་གུ་ལས་མར་ཏེ་ཁྲི་རབས་70པ་ཁོ་ར་གིས་གསུངས་ཏེ་སྨོ་ལགས། ཏེ་དགེ་བའི་བཤེས་གཉེན་དམ་པ་ཟེར། བཤེས་གཉེན་དམ་པ་འདི་ཏེ་དགེ་འདུན་རིན་ཆེན་ལུ་ཞུཝ་ཨིན། ད་ཨ་ནི་དགེ་འདུན་རིན་ཆེན་ལུ་ཧེ་མ་ལས་ཏེ་མི་དབང་འབྲུག་རྒྱལ་བཞི་པ་གིས་ནཱ་ལས་ཕར་ཆེད་དུ་ཏེ་ང་བཅས་ར་ཏེ་ད་རྡོར་སློབ་སྐུ་བགྲེས་ངག་དབང་བསྟན་འཛིན་དང་ཏེ་རྒྱལ་གཟིམ་ད་རྒྱལ་གཟིམ་མའི་སྐུ་བགྲེས་ཨིན་མས་སྨོ་ལགས། ཏེ་རྡོ་རྗེ་རྒྱལ་སྲས་དྲག་ཤོས་ད་རྡོ་རྗེ་རྒྱལ་སྲས་རྣམ་པ་གཉིས་ཕར་བཀའ་བཅོ་བ་བཀའ་ཤོག་དང་བཅས་པ་བཏང་སྟེ་གིས་སྦེ་ཏེ་རྗེ་མཁན་པོའི་གི་ཁྲི་ཐོག་ལུ་བྱོན་ནི་སྦེ་ཞལ་གྱིས་བཞེས་ཚར་ནུག་གསུངམ་མས། ཨིན་རུང་ང་བཅས་ར་གྲྭ་ཚང་ནང་གི་ལམ་ལུགས་ཅིག་འདུག་པ་ལགས། ད་ཨ་ནི་གྲྭ་ཚང་གི་ལམ་ལུགས་ལྟར་དུ་སྦེ་གྲྭ་ཚང་དམངས་ལས་ཏེ་ད་གསོལཝ་བཏབ་པར་འགྱོ་དགོ་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཞལ་བཞེས་གྲུབ་ཚར་བའི་ས་ཅིག་རུང་སྔར་སྲོལ་ལ་རྟེན་འབྲེལ་གྱི་ཆེད་ཟེར་ཧེ་མ་རུང་ཧེ་མ་གི་ཏེ་གྲྭ་ཚང་ནང་གི་ཏེ་ད་སྒྲིག་གཞི་ལམ་ལུགས་ལྟར་དུ་འབདཝ་ད་ལུ་ཏེ་རྟེན་འབྲེལ་གྱི་ཆེ་བ་ལུ་ཏེ་དགེ་འདུན་འདུས་པ་རྒྱ་མཚོ་གིས་ཏེ་དམངས་ཁ་ལས་སྦེ་ཁོང་ནས་ཏེ་འབུལ་ཚན་གྱི་རྟེན་བཅས་ཟེར་ཏེ་ང་བཅས་ར་ཟོང་འདི་ཚུ་བསྒྲིགས་ཏེ་གིས་སྦེ་ཏེ་འབག་ཞིནམ་ལས་ཏེ་ད་གསོལ་འདེབས་ལ་འགྲོ་དགོས་པ་བཞིན་ཟེར་ཨ་ནི་འདི་ཚུ་ཕར་གྲྭ་ཚང་དམངས་ཁ་ལས་ཏེ་རྗེ་མཁན་ཁྲི་ཐོག་ལུ་བྱོན་ནི་ཨིན་མི་འདི་གི་ཕྱག་དབང་བཅར་དགོ་པས། ད་ཨ་ནི་སྦེ་བྱོན་ནི་གི་སྲོལ་ཡོད་དོ་བཟུམ་སྦེ་ར་ཏེ་ད་གྲྭ་ཚང་དམངས་ཁ་གི་ཁ་ཐུག་ལས་སྦེ་ཏེ་ད་དེ་ཁར་ཁྲི་རབས་70པ་སྒྲ་སློབ་སྦེ་བཞུགས་པའི་སྐབས་ཨིན་མས། ཏེ་ཁོ་དང་ཏེ་ད་ཕྱག་རོགས་གཞན་ཕྱག་ཞུ་མི་ཚུ་དང་བཅས་པས་ཏེ་དེ་ལས་ཕར་བཅར་བར་སོང་ཡི་ཟེར་སླབ་མས། དབང་འདུས་ཕོ་བྲང་ལུ་ལགས། ད་ཨ་ནི་གི་སྐབས་འདི་ལུ་བཤེས་གཉེན་དམ་པ་ཁོང་ཟེར་ཏེ་བཤེས་གཉེན་དམ་པ་དགེ་འདུན་རིན་ཆེན་དེའི་སྐབས་ལུ་ག་ཏེ་བཞུགས་ནུག་ཟེར་བ་ཅིན་དབང་འདུས་རབ་སྤེལ་ཟམ་པ་ལུ་རབ་སྤེལ་ཟམ་པ་ལུ་ཏེ་མདོ་ཚོགས་ཀྱི་དམིགས་མཆོད་འདི་ཚུ་གནང་སྟེ་གིས་སྦེ་བཞུགས་ནུག་ཟེར་མས། ད་ཨ་ནི་བཞུགས་པའི་གི་སྐུ་མདུན་ལུ་བཅར་སྦེ་སྦེ་ཏེ་དེ་ནས་ཏེ་ད་ཕར་ལོ་རྒྱུས་འདི་ཚུ་ཞུ། ཏེ་དམངས་ཁ་ལས་ང་བཅས་ནཱ་ཨ་ནི་སྦེ་ཏེ་ད་ནཱ་ཁྲི་ཐོག་ལུ་བྱོན་ནི་གི་ཏེ་ཁྲི་རབས་69པ་འདི་ཏེ་ནཱ་སྦེ་བྱོན་དགོ་པས། ཨ་ནི་སྦེ་གསོལཝ་བཏབ་པ་ཨིན་ཟེར། ད་ཨ་ནཱ་ལས་ཉི་མ་གི་གསོལ་བ་ཡང་དེ་ལས་ཏེ་མར་བཤེས་གཉེན་དམ་པ་དགེ་འདུན་རིན་ཆེན་ཁོ་རའི་གི་སྐུ་མདུན་ལས་སྦེ་སོ་སོའི་ཕ་ཤའི་པར་དང་བཅས་པ་གནང་བྱུང་ཟེར། ཏེ་ཁོ་ལུ་ཏེ་ལྟོ་གི་པར་བཀལ་ཏེ་ང་བཅས་འབྲུག་པའི་གི་ཁ་ཐུག་ལས་འདི་དེམ་འདི་དེམ་མས་སྨོ། ད་རེས་འབདན་ལྟོ་ཁར་པར་བཀལ་ཏེ་ར་ཨིན་མས་མས་ཟེར། ལྟོ་ཁར་པར་ཇ་ཁར་ཆང་ཟེར་ཏེ། ཏེ་ཨ་ནི་སྦེ་འབད་འབད་འབད་ཏེ་གནང་བྱུང་། ཏེ་ནམ་རྒྱུན་ཁོ་བོ་ཕ་ཤ་དེ་ཙམ་མི་ཟ་ཡང་ཟེར། ཏེ་སྤྱིར་བཏང་གི་ཁྲི་རབས་70པ་ཁོ་ར་བཟུམ་ཅིག་འབད་བ་ཅིན་དད་པ་གཉིས་པ་ཕ་ཤ་གནམ་མེད་ས་མེད་མི་བཞེས་ཟེར་གསུངམ་ཨིན་པས། ཨིན་རུང་དེ་ཉིན་བཤེས་གཉེན་དམ་པ་རང་གི་ཕྱག་བྲིས་དུམ་བུར་གཏུབས་ནས་གནང་བྱུང་། བྱིན་རླབས་སུ་མོས་ནས་ལྷག་མེད་དུ་ཟོས། ཐུགས་དགྱེས་པའི་གསུང་གླེང་ཅི་རིགས་མཛད་མཐར་ངེད་རྣམས་རང་གནས་སུ་ཕྱིར་ལོག་བྱས་ཟེར། ད་ཨ་ནི་གི་ཚེ་ཏེ་ཉི་མ་གི་གསོལཝ་འདི་དེ་ལས་ཏེ་ཁྲི་རབས་70པའི་གི་གསོལཝ་གི་ཏེ་གསོལཝ་གི་ང་བཅས་ར་ཏེ་ད་ག་ཅི་ལོ་པར་འདི་སྨོ་ལགས། གསོལ་ཀྲུ་ཟེར་སླབ་ང་བཅས་འབད་བ་ཅིན། ད་ཨ་ནི་ཕར་ཤ་འདི་ཏེ་ད་བཤེས་གཉེན་དམ་པ་དགེ་འདུན་རིན་ཆེན་ཁོ་ར་གི་ཕྱག་གི་གྱི་ཅུང་གིས་གཏུབ་ཞིནམ་ལས་ཡ་ད་འབདན་ཁྱོད་ཨ་ནི་བཞེས་ཟེར་གནང་དེས་ཟེར་མས། ཏེ་སྤྱིར་བཏང་གི་ཕར་ཤ་གནམ་མེད་ས་མེད་ཀྱི་ཏེ་བཞེས་པའི་གི་ལུགས་སྲོལ་མེད་རུང་ཏེ་རུང་བཀའ་དྲིན་ཅན་གྱི་བདག་ཉིད་ཏེ་བཤེས་གཉེན་དམ་པ་གི་ཞབས་ས་ལས་ཐུགས་བརྩེ་བའི་སྒོ་ལས་སྦེ་ཏེ་དེ་སྦེ་ཁོ་རའི་ཕྱག་གིས་ར་གཏུབ་སྟེ་གནངམ་ད་ལུ་ཝའི་ད་ཏེ་བྱིན་རླབས་ཨིན་མནོ་སྟེ་གི་སྦེ་ལྷག་འཕྲོ་ར་མ་བཞག་པར་ཏེ་དེ་སྦེ་ཞུ་སྟེ་གི་སྦེ་ཏེ་བཞེས་ཅི་ཨིན་ཟེར་མས་ལགས། ཏེ་ལྷག་མི་དུས་ཚོད་ཐུགས་དགྱེས་པའི་གསུང་གླེང་ཅི་རིགས་མཛད། ད་ནཱ་ལས་མར་གྱི་ལོ་རྒྱུས་འདི་ཚུ་ཡང་ད་ག་ཨིན་ར་ཏེ་ཧིང་སངས་ས་སྦེ་ཏེ་ཐུགས་དགྱེས་པའི་སྒོ་ལས་སྦེ་གནང་སྦེ་དེ་ལས་ལོག་སྟེ་གི་སྦེ་ཏེ་མར་ལས་ཡར་ལོག་སྟེ་ར་དེ་ལས་ཏེ་རང་རང་སོ་སོ་གི་གནས་ལུ་ཏེ་ལོག་ཅི་ཨིན་ཟེར་མས་ལགས། དེ་ནས་སྤྱི་ལོ་1990ཨིན་མས། རང་ལུགས་གནམ་ལོ་འབད་བ་ཅིན་ལྕགས་སྟག་ལོ་ཡི་གི་ཟླཝ་གཉིས་པའི་གི་ཏེ་ཚེས་3ལུ་ཏེ་ཁྲི་དང་ཞལ་བཞེས་པའི་མིང་ཚུ་ཞུ་ཡི་ལགས། ཟླཝ་གཉིས་པའི་གི་ཚེས་1ལུ་ཏེ་ང་བཅས་ནཱ་ཟླཝ་12པའི་གི་ཟླཝ་དང་པའི་གི་25དྲོ་ཅིག་ལས་ཡར་གྲོ་ལུང་ལུ་མར་བྱོན། ཐིམ་ཕུག་ལུ་མར་ཏེ་དྲག་ཤོས་ཚོགས་པའི་ཏེ་ཨ་ཞེ་ཕུད་རྡོག་འབད་སར་བཞུགས། ཏེ་མར་གསུང་ཆོས་གནང་། ཏེ་ད་རེས་བླམ་ཕ་ཇོ་ཞིང་གཤེགས་ཀྱི་ཏེ་ཕྱི་ཏེ་ཁོ་མར་བ་ཛར་བཞུགས་ལགས། ཁོ་གི་ཁྱིམ་ནང་ཏེ་ལོ་མཆོད་ཡོད། དེ་ལས་ཁོ་སྐྱབས་རྗེ་ཞིང་གཤེགས་ཀྱིས་གནང་། ཏེ་ཁོ་རྗེས་མ་མཛད་ལགས། ཏེ་ལོ་མཆོད་དང་འབྲེལ་ཏེ་གི་སྦེ་ཚེ་དབང་གནང་། ཏེ་ཨ་ནི་སྦེ་ཏེ་མར་ལས་ཏེ་ཐབ་ཆ་འདི་ཚུ་ཡང་ཏེ་ད་ང་བཅས་ར་ད་རེས་ཏེ་ད་བླམ་ཞིང་གཤེགས་ཏེ་ད་བླམ་ཕ་ཇོ་ཞིང་གཤེགས་མས་སྨོ་ལགས། ཏེ་རྗེ་ཡོན་ཏན་གྱི་ཡང་སྲིད་སྦེ་བརྩིཝ་ཨིན། ཏེ་ཁོང་གིས་ཕུལ་སྦེ་ཏེ་མར་ལས་དེ་ལས་སྦེ་རིམ་པ་བཞིན་དུ་སྦེ་ཏེ་ཟླཝ་གཉིས་པའི་གི་ཚེས་1ལུ་ཏེ་ནཱ་ལས་ཕར་གྱལ་བཙགས། ཏེ་ཕར་སྤུ་ན་ཁ་ཏེ་ཕར་ཕོ་ཆུ་ལྡུམ་ར་གི་ཨ་ཕི་ནཱ་རྒྱལ་པོའི་གཟིམ་ཅུང་ནང་ཨིན་མས་ལགས། ཏེ་ད་ཚེས་1གི་ཚེ་ཕྱི་རུ་དང་གཉིས་ཀྱི་ཚེ་ཕྱི་རུ་ཕར་བཞུགས། ཏེ་གསུམ་གྱི་ཚེ་ཟླཝ་གཉིས་པའི་ཚེས་3གྱི་ཚེ་དྲོ་པ་ཏེ་མར་ལས་ཡར་གྱལ་བཙགས་ཡར་འཛུལ་རྫོང་ནང་། ཏེ་དེ་སྒང་རྫོང་དཔོན་ནང་རྫོང་མེད་ཚེ་སུ་ཏེ་ཉམས་བཅོས་འབད་ག་ཨིན། རྗེ་གི་གཟིམ་ཅུང་ད་རེས་ཀྱི་འདི་མེད་ལགས། ཏེ་མ་ཟད་སྐུ་གདུང་ཏེ་ད་དམར་གདུང་ཡིད་བཞིན་ནོར་བུ་དཔལ་འབྲུག་པ་རིན་པོ་ཆེ་གི་སྐུ་གདུང་ཡང་ཡར་དབུ་རྩེ་ནང་ལུ་ཏེ་ད་བཞུགས་ཏེ་ཨིན་མས། ཏེ་ཡར་དབུ་རྩེ་ནང་བྱོན་ཏེ་ཡར་ལས་ཏེ་ད་གནས་ལྔ་འདི་ཚུ་བཞེས་སྦེ་ད་འདི་ཚུ་ཏེ་ཁོ་ར་ཕར་ཏེ་ཁོ་ར་གི་རྣམ་ཐར་བཤད་པའི་སྐབས་ལུ་ཏེ་ད་གཞན་ད་ན་ཧིང་སྦེ་བཞག་དགོ་པས་སྨོ་ལགས། ན་ཧིང་ར་ཞུ་ཚར་ཡི། བཤེས་གཉེན་དམ་པ་མཆོག་རྗེ་མཁན་ཁྲི་རབས། དེ་ལས་ད་ཨ་ནི་འབདཝ་ད་ལུ་སྤྱི་ལོ་1990རང་ལོ་ལྕགས་སྟག་ལོའི་ཟླ་གཉིས་པའི་ཡར་ཚེས་ལུ་ཏེ་ད་ཟླཝ་གཉིས་པའི་གི་ཚེས་ལུ་ཏེ་རྗེ་མཁན་གསརཔ་ཁྲི་ཐོག་ལུ་བྱོནམ་ད་སྙིང་འདི་སྒོམ་ཞུ་དགོ་པས་ལགས། ཏེ་ཁྲི་ཐོག་ལུ་བཞུགས་ཏེ་གི་སྦེ་དེ་ལས་ཏེ་དང་པ་ར་ཡར་བསོད་ནམས་དགའ་ཚལ་ལུ་བཞུགས་ཅི་ལགས། ཞག་གཉིས་ཅིག་ཡར་བཞུགས། ཏེ་ཡར་ལས་སྦེ་ཏེ་དེ་ལས་རིམ་པ་བཞིན་དུ་སྦེ་ནཱ་ལས་ཕར་སྦེ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ཕར་ལྕགས་རི་དགོན་པ་ལུ་ཏེ་ཕར་ལུ་ཚུར་བྱོན་མི་སྒང་ལས་ཏེ་ཕྲང་སྟེ་ནཱ་ལྕགས་རི་མས་ལགས་ཕེབས་བཞུགས་མཛད། བཤེས་གཉེན་དམ་པ་མཆོག་རྗེ་མཁན་ཁྲི་རབས་69པའི་གི་ཁྲི་ལུ་ཕེབས་ཚུལ་གྱི་ལོ་རྒྱུས་རྗེ་ཉིད་ཀྱི་རྣམ་ཐར་དུ་གསལ། འདིར་བསྐྱར་ཟློས་མ་བྱས་ཟེར་མས་པ། ད་བཤེས་གཉེན་དམ་པ་ཁོང་ཏེ་རྗེ་མཁན་ཁྲི་རབས་69པའི་གི་ཏེ་ཁྲི་ལུ་བྱོན་ག་དེ་སྦེ་བྱོན་ཡི་ག་ཏེ་ད་དེ་ཚུ་ཏེ་ལོ་རྒྱུས་ཁོ་ར་ཆ་ཚང་ཕར་རྣམ་ཐར་ལུ་ཡོད། དགེ་འདུན་རིན་ཆེན་ཁོ་རའི་གི་རྣམ་ཐར་ལུ་ཡོདཔ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ལོགས་སུ་སྦེ་མ་བྲིས་ཡི་ཟེར་མས་ལགས། ད་ནི་འདི་ནས་མར་ཁོང་གི་མཚན་རྗེ་རིན་པོ་ཆེ་ཟེར་ཞུ་རྒྱུ་ཨིན། ཏེ་ཨ་ནཱ་ལས་མར་འབད་སྒང་ལས་ད་རྗེ་གི་ཁྲི་ཐོག་ལུ་བྱོན་ཚར་བ་ཏེ་དགེ་འདུན་རིན་ཆེན། ད་ཨ་ནཱ་ལས་མར་ཏེ་ཁོང་གི་མཚན་ལུ་ཏེ་རྗེ་རིན་པོ་ཆེ་ཟེར་ཞུ་ནི་ཨིན་ཟེར་མས། ད་རུང་དགེ་ལུགས་ནང་འབད་བ་ཅིན་ཏེ་རུང་རྗེ་རིན་པོ་ཆེ་ཟེརཝ་ལས་གཅིག་གིས་མེད་ལགས། རྗེ་རིན་པོ་ཆེ་བློ་བཟང་གྲགས་པ་ཟེར། ཏེ་ཡོད་ན་མེན་ན། རྒྱལ་བ་བློ་བཟང་གྲགས་པ། རྒྱལ་བ་ཙོང་ཁ་པ། ཤར་ཙོང་ཁ་པ། རྗེ་རིན་པོ་ཆེ། རྗེ་བདག་ཉིད་ཆེན་པོ་ཟེར་ཏེ་ཁོང་རའི་གི་མཚན་གྱི་རྣམ་གྲངས་ཨ་ནི་སྦེ་ཨིན། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་ཁོང་ར་དགེ་ལུགས་ཀྱི་བཟུམ་ཅིག་གི་དབང་དུ་བཏང་བ་ཅིན་དགེ་ལུགས་ནང་ལུ་ཏེ་ད་མཚན་མང་ཤོས་ཅིག་ཏེ་ང་བཅས་ར་བློ་བཟང་དང་སྦྲགས་ཏེ་ཡོད་ལགས། བློ་བཟང་བསྟན་འཛིན། བློ་བཟང་རྒྱ་མཚོ། བློ་བཟང་དེ་འབདཝ་ད་བློ་བཟང་གྲགས་པ་ཟེར་མི་འདི་མ་པ་ལས་ར་མེད། ཏེ་དེ་མ་པ་ལས་བཏགས་ར་ནི་འདུག། བློ་བཟང་གྲགས་པ་ཟེར་མི་འདི་ད་ཁོང་རའི་གི་འདི་ཕྱི་གཉིས་ཀྱི་སྐྱབས་གནས་དམ་པ་ཡོད་ན་མེད་ན་དགེ་ལྡན་བསྟན་པའི་གི་ད་ཤིང་རྟ་ཏེ་བླ་ན་མེད་པ་འདི་ཁོང་ཨིན་ལགས། ད་ཨ་ནི་ལས་བརྟེན་ཏེ་རྗེ་བདག་ཉིད་ཆེན་པོ་ལུ་གནམ་མེད་ས་མེད་ཀྱི་དད་པ། ཏེ་དེ་ལས་བརྟེན་ཏེ་ད་མཚན་ག་ར་བློ་བཟང་ལས་ད་གྲགས་ཏེ་འོང་མི་འདི་ཁོང་གི་རྗེས་འཇུག་ཨིན་ཟེར་ཚུལ་མིན་གྱི་རྟགས་མཚན་ཅིག་ཨིན། ཏེ་དེ་དང་འབྲེལ་ཏེ་བློ་བཟང་གྲགས་པ་ཟེར་མི་འདི་ཁོ་ར་རྐྱངམ་གཅིག་ཏེ་མ་གཏོགས་གཅིག་པུ་གཞན་བློ་བཟང་གྲགས་པ་ཟེར་མི་བཏགས་ལགས། ཏེ་དེ་ཁར་མར་ཝཱ་ར་ཎ་སི་ལུ་དེ་ལས་ཏེ་རྙིང་མ་གི་གྲྭ་པ་ཅིག་ཡོད་ཟེར་མས། ཨ་ནི་རྙིང་མ་གི་གྲྭ་པ་འདི་གི་མཚན་ལུ་བློ་བཟང་གྲགས་པ་ཟེར་ཞུ་དོ་མས། ད་ཨ་ནཱ་ལུ་ཏེ་དགེ་ལུགས་པའི་དགེ་བཤེས་འདི་ཚུ་གིས་ད་ཨ་ནི་བློ་བཟང་གྲགས་པ་ཟེར་མ་སླབ་ཟེར། དེ་ལས་ད་ཁྱོད་ལུ་ག་ཅི་དགོ་རུང་ང་བཅས་ཀྱིས་བྱིན་གེ་ཟེར། ཁྱོད་ཀྱི་མིང་འདི་སོར་གནང་ཟེརཝ་ད་ལུ་ཏེ་རྙིང་མ་གི་གྲྭ་པ་འདི་གིས་ཧིང་གིས་སྦེ་བློ་བཟང་གྲགས་པ་ཟེར་མི་འདི་ཁྱོད་ང་ལུ་ཏི་རུ་འབུམ་གཅིག་བྱིན་རུང་ང་མིང་མི་སོར་ཟེར་ད་ཨ་ནི་སྦེ་སླབ། ད་ཨ་ནི་ལས་བརྟེན་ཏེ་འབདཝ་ད་ང་བཅས་ར་ནཱ་འབྲུག་ལུ་ཡང་ད་རེས་ནངས་པ་ཏེ་ད་མི་རེ་རེ་གཉིས་གཉིས་ཀྱི་མིང་ངག་དབང་རྣམ་རྒྱལ་ཟེར་ཐོན་ནི་འདུག་ལགས། ད་ཨ་ནི་འདི་ཚུ་མ་པ་ལས་བརྟག་ཞིབ་མ་བྱས་པའི་གི་མིང་ཨིན་མས་པ་ལགས། ངག་དབང་རྣམ་རྒྱལ་ཟེར་མི་འདི་ག་སྨོ། ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཚེ་འདི་ཕྱི་གཉིས་ཀྱི་སྐྱབས་གནས། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མེས་པོ་ཆེན་པོ། བཀའ་དྲིན་བླ་ན་མེད་པའི་གི་བདག་ཉིད་མས། ད་ཨ་ནི་འབདཝ་ད་ལུ་ཏེ་རྣམ་རྒྱལ་རྣམ་རྒྱལ་ཟེར་ང་བཅས་ར་ཕར་ཚེ་མིང་ཏེ་ད་ཕར་ང་བཅས་ར་མ་ཆེན་གྱི་སྐུ་མདུན་ལས་ཏེ་ཞུ་འབདཝ་ད་ལུ་ཏེ་རྣམ་རྒྱལ་ལས་དྲག་སྟེ་གི་འོང་མས། ཡར་ལྕགས་རི་ལས་ཞུ་རུང་ཕར་མ་ཆེན་སྐུ་མདུན་ལས་ཞུ་རུང་ཏེ་རྣམ་རྒྱལ་རྣམ་རྒྱལ་རྡོ་རྗེ་རྣམ་རྒྱལ་དབང་ཕྱུག་རྣམ་རྒྱལ་དཔལ་འབྱོར་ཟེར་སྨོ། དེ་འབདཝ་ད་ལུ་ངག་དབང་རྣམ་རྒྱལ་ཟེར་མི་འདི་ཕར་ལས་བཏང་ནི་མེད་པ་ལགས། ད་ཨ་ནི་མི་རེ་རེ་གཉིས་ཐབས་ཐོབ་འདི་ཚུ་གིས་ཏེ་ག་ཡང་གུ་མ་ཤེས་པར་ཅིག་འབད་བ་ཅིན་ཐབས་ཐོབ་འབད་དོ་འོང་། ཅིག་འབད་བ་ཅིན་ཧིང་གི་མནོ་གོང་མ་གིས་མཇལ་ཏེ་གི་སྦེ་ངག་དབང་རྣམ་རྒྱལ་ཟེར་མི་འདི་ཏེ་ཞབས་དྲུང་གི་མཚན་འབད་དེ་འབད་ཟེར། ཨ་ནི་ཏག་ཏག་ཁེལ་མི་ཟེར། ད་ཨ་ནི་སྦེ་འབད་བ་ཅིན་རང་རང་བསོད་ནམས་ཟད་འོང་ལགས། རོགས་ཡ་ཏེ་ད་བདག་ཉིད་ཆེན་པོ་ཨ་ནི་བཟུམ་ཅིག་གི་མཚན་ཅིག་ཏེ་རང་གིས་འབད་དེ་ད་རུང་རང་ཟེར་མི་གི་མི་སྐྱེ་བོ་ཐ་མལ་པ་ཐ་ཤལ་གྱི་ནང་ལས་ཐ་ཤལ་པ་ཅིག་གིས་ངག་དབང་རྣམ་རྒྱལ་ཟེར་མི་གི་མཚན་འདི་ཏེ་འབད་དེ་འབད་བ་ཅིན་ང་འབད་བ་ཅིན་གཉིད་ལོག་མི་བཏུབ་ཟེར་མནོཝ་མས་ལགས། ངག་དབང་རྣམ་རྒྱལ་ཟེར་མི་འདི་ང་བཅས་ར་གིས་གསོལཝ་བཏབ་སའི་གི་ཡུལ་མས། སྐྱབས་འཚོལ་སའི་ཡུལ་མས་སྨོ། འདི་རང་མི་ཐ་མལ་པ་ཅིག་མེད་པའི་རྟགས་རང་ཨིན་ར་འདྲ་བའི་ཨ་ནི་བཟུམ་མའི་གི་མིང་ལེ་ཤ་ཐོན་ནི་འདུག། དེ་ཚུ་ཅིག་ལས་འབད་བ་ཅིན་ཏེ་ད་ང་བཅས་ར་ཆགས་སྡང་གི་དབང་དུ་བཏང་སྟེ་གི་སྦེ་རེ་རེ་གཉིས་གཉིས་ཀྱིས་ཏེ་རོགས་མིང་བཏགས་ཚུ་ཁོ་ར་འདི་ཧ་མ་གོ་བར་ཏེ་གཞན་ཏེ་ཆགས་སྡང་གི་དབང་དུ་སོང་སོང་མི་གི་དེ་མི་འདི་ཚུ་ལེ་ཤ་འདུག་པ། ཏེ་དེ་ཚུ་གིས་ཏག་ཏག་འོང་ཟེར་མནོཝ་མས་ལགས། ད་ཨ་ནི་བཟུམ་ཅིག་སྦེ་ད་ད་སོ་སོ་གི་ནང་འཁོད་ཀྱི་འདི་ཏེ་མ་ཤེས་མ་མཐོང་མི་ཨིན་མས་ལགས། ཁྱད་མིན་ནུག། ད་ཐེ་ཡི་ལབ་རྩ་མས། ད་མི་མོ་རུ་མི་ཆོག་ད་ཐེ་ཡི་ལབ་རྩ་འདྲ་ཟེར། ད་དེ་ང་བཅས་ར་ལབ་རྩ་འདི་ཐལ་ཚར་བ་ཅིན་ཝའི་ང་ད་ཅི་ཡང་ལབ་རྩ་འདི་གུ་ལུ་ཝའི་ངན་ཤི་ཚོ་ཡིན་ན་རྡོ་རྗེ་སྐྱེལ་མ་ཚུགས་ཟེར་སླབ་དོ་བཟུམ་སྦེ་ཡར་འགྱོ་ཡོད་པ། ད་ནཱ་ལས་ཕར་ཏེ་ད་ཨ་ནི་བཟུམ་ཐུགས་ལུ་དྲན་པ་གནང་། མཚན་བཏགས་མི་གིས་འབད་དེ་འབད་ས་ཅིག་རུང་མིང་འདི་བཏགསཔ་ད་ལུ་ལགས། མིང་འདི་ཏེ་ཕར་འོས་འབབ་ཡོདཔ་ཅིག། ད་རེས་ནངས་པ་མིང་ཏེ་རྩ་འོས་འབབ་ག་ནི་མེད་པའི་མིང་། ཏེ་ལ་ལུ་ཅིག་མགུ་མིང་མགུ་ཏེ་ད་རང་གི་མིང་གིས་སྦེ་བཙུགས། མཇུག་ཕྱི་གླིང་པའི་མིང་གིས་སྦེ་བསྡུ་ཨིན་མས། ད་ཨ་ནི་བཟུམ་མའི་འདུག་ལགས། ཏེ་ད་གནམ་མེད་ས་མེད་ཀྱི་ཏེ་སླ་བསྲེ་ཀོ་བསྲེ་རྐྱབ། ཏེ་རང་ལུ་གཙང་མ་ཟེར་མི་འདི་མ་པ་ལས་མེད་པས། ཏེ་ལ་ལུ་ཅིག་གིས་ག་ནི་འོས་འབབ་མེད་པའི་གི་མིང་ལྔ་ལྔ་དྲུག་དྲུག་རེ་བཏགས། ཏེ་ད་མིང་ལྔ་ལྔ་དྲུག་དྲུག་ཏེ་ལ་ལུ་ཅིག་ཏེ་བདེ་ཆེན་རྡོ་རྗེ་སྐལ་བཟང་དབང་ཕྱུག་དཔལ་འབྱོར་ཟེར་ཨ་ནི་བཟུམ་ཕོ་སྐྱེས་འབད་བ་ཅིན་ཨ་ནི་སྦེ་བཏགས། ཨམ་སྲུ་འབད་བ་ཅིན་བསོད་ནམས་སྒྲོལ་མ་དབྱངས་སྐྱིད་ཡེ་ཤེས་དབྱངས་འཛོམས་ཟེར་ཨ་ནི་བཟུམ་བཏགསཔ་མས། ཏེ་དེ་ཚུ་ཏེ་མིང་འབྲེལ་བ་ག་ནི་མིན་ནུག། ཏེ་ཧེ་མ་ཆོས་རྗེ་འབྲུག་པ་ཀུན་ལེགས་ཀྱི་ཞབས་ས་ལུ་ཏེ་བུམོ་ཅིག་གིས་ཏེ་ང་ལུ་མིང་ཞུ་གནང་ཟེར། ཏེ་ཁྱོད་ལུ་མིང་ག་དེམ་ཅིག་དགོ་ནི་སྨོ་ཟེརཝ་ད་ལུ་ང་ལུ་མིང་གནམ་མེད་ས་མེད་ཀྱི་ཧན་ཏོང་ཏོ་ཅིག་དགོ་ནི་ཟེར། ཏེ་ད་ཞུཝ་ད་ལུ་ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱིས་པི་ཝང་གླིང་བུ་དབྱངས་ཅན་སྒྲོལ་མ་ཟེར་བཏགས་ནུག་པ་ལགས། ད་དེ་མི་བཏུབ་ལགས་བླ་མ། དེ་བཟུམ་མིང་ག་ཏེ་ཡོད་ཟེར་རུང་མིང་ཞུ་མི་གི་ར། ཏེ་ད་དེ་བ་ཅིན་ག་དེམ་ཅིག་དགོ་ནི་སྨོ་ཟེར། ཏེ་ང་གི་མིང་འདི་འཇམ་ཏོང་ཏོ་ཅིག་རྣམ་ཅོ་གིས་གོཝ་ཅིག་འཇམ་ཏོང་ཏོ་ཅིག་དགོ་ནི་ཟེརཝ་ད་ལུ་ད་ད་གོས་ཆེན་སྨན་བཙུན་སྒྲོལ་མ་ཟེར་བཏགས་བཏགསཔ་མས། བླ་མ་དེ་སྦེ་མ་འབད་བ་ཡི་ཟེར། མིའི་མིང་ལུ་ད་ད་གོས་ཆེན་ཟེར་ག་ཏེ་འོང་ཟེར། ཏེ་ཞུཝ་ད་ལུ་ཏེ་ད་ཁྱོད་ར་དེ་བ་ངོ་མ་ད་ག་ཅི་སྨོ། ཏེ་མིང་ག་དེ་སྦེ་དགོ་སྨོ་ཟེརཝ་ད་ལུ་ཏེ་འཁོར་བ་ལུ་ཞེན་པ་ལོག། དམ་པའི་གི་ཆོས་དྲན། ཏེ་ཨ་ནི་སྦེ་འབད་མི་ཅིག་ཏེ་ད་དགོ་ནི་ཟེརཝ་ལུ་ཞེན་ལོག་ཆོས་ཀྱི་ལྷ་ཆོས་སྒྲོལ་མ་ཟེར། ཏེ་ཨ་ནི་སྦེ་བཏགས་ཏེ་ཟེརཝ་ད་ཨའོ་ཞེན་ལོག་འདི་མི་དགོ་པས་ལགས། ལྷ་ཆོས་སྒྲོལ་མ་ཟེར་ཏེ་བཞག་གནང་ཟེར་ཞུ་ཡི་ལོ་རྒྱུས་ཡོད་ལགས། ཏེ་ག་དེམ་ཅིག་སྦེ་ཏེ་མིང་འདི་ཨ་ཙི་ཙི་ཝའི་ང་ད་འོས་འབབ་མིན་ནུག་མནོ་བ་ཅིན་ཨའི་ཏེ་རང་གི་མིང་ཞུ་ས་འདི་ལུ་ཏེ་ཨ་ཙི་ཙི་ཏེ་ད་སྒྲུང་འདྲ་ཅིག་ཏེ་ཨ་ཙི་ཙི་དེ་བ་དྲགཔ་ཅིག་ཡང་ན་དེ་བ་ཐུངམ་ཅིག་ཏེ་མིང་དྲག་ར་དྲག་པ་ཅིན་ཏེ་མི་རིག་པ་མེད་མི་འབད་བ་ཅིན་རང་གི་མིང་ར་ཆོག་ཆོག་འདྲ་ཡི་ལགས་མེན་མས། ཏེ་ད་ད་རེས་ནངས་པ་མིང་ཏེ་ཐོབ་ཐང་མ་པ་ལས་བལྟ་ནི་མིན་ནུག་ལགས། དེ་ལས་ཏེ་འདྲཝ་མ་འདྲཝ། ཏེ་ལ་ལུ་ཅིག་གི་མིང་ཁམས་གསུམ་གཡུལ་ལས་རྣམ་རྒྱལ་ཟེར་ཐོན་ནི་འདུག་ལགས། ད་ཨ་ནི་འདི་ཚུ་འདི་གཡུལ་ཏེ་རུང་ཡར་སྐུ་གོངམ་ཏེ་ཡར་ལས་མར་རུང་རྒྱལ་པོའི་གི་སྲས་དང་གདུང་གི་ཆེ་བ་ཡོད་མི་ཚུ་འབད་བ་ཅིན་རུང་ཏེ་དེ་རིགས་ཀྱི་ཐོབ་ཐང་ཡོད་ལགས། དེ་མ་ཡིན་པའི་ང་བཅས་ར་མི་ཕལ་པ་ལུ་གཡུལ་ལས་རྣམ་རྒྱལ་ལོ་ཟེར་མི་འདི་ཚུ་ཏེ་རུང་དམག་དཔོན་ཆེན་པོ་སྲིད་པ་གསུམ་ལས་རྒྱལ་བའི་གི་དཔའ་བོ། ཧེ་མ་འབད་བ་ཅིན་ང་བཅས་ར་ནཱ་མགོན་པོ་གཡུལ་ལས་རྣམ་རྒྱལ་ཟེར་ཏེ་ད་ཡེ་ཤེས་མགོན་པོ་གི་མཚན་གཡུལ་ལས་རྣམ་རྒྱལ་ཟེརཝ་མས། ད་ཨ་ནི་བཟུམ་མས། ཏེ་ད་ང་བཅས་ར་ཏེ་ད་དེ་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རུང་ཡར་གོང་མའི་གི་རིགས་ལུ་མཚན་གྱི་ཐོབ་ཐང་ཅིག་ཡོད། དེ་ང་བཅས་ཀྱིས་ག་ནི་ཞུ་མི་ཆོག་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་གི་རུང་ཐོབ་ཐང་ཡོད་པ་དེ་ལགས། ཡར་ལས་མར་གྱི་གོང་། ཏེ་དེ་མ་ཡིན་པའི་ང་བཅས་ར་མི་དཀྱུས་མ་ཕལ་པ་དེ་ཚུ་གི་མིང་ཡང་ཏེ་གོངམ་དང་འདྲ་འདྲ། རུང་ཡར་བརྒྱུད་འཛིན་གྱི་རྒྱལ་པོ་དབང་ཕྱུག་གི་བརྒྱུད་འཛིན་ཨ་ནི་དེ་ཚུ་དང་གཅིག་ཁར་འགྲན་བསྡུར་འབད། ཏེ་མིང་ཨ་ནི་སྦེ་བཏགས་པ་ཅིན་ཏེ་ད་རོ་ཁྱི་ལུ་སེང་གེ་ཟེར་བཏགས་བཏགས་པ་གིས་ཏེ་ད་སེང་གེ་འགྱོ་མི་བཏུབ་ཟེར་ཞུ་ནི། རོ་ཁྱི་འདི་རོ་ཁྱི་སྦེ་ར་སྡོད་འོང་ཟེར་ཨིན་མས། སེང་གེ་སེང་གེ་བཏགས་ཀྱང་དོན་ལ་ཁྱི་ཕྲུག་ཡིན་པ་ཟེར་ཏེ་དྲུང་འཚོ་ཤེས་རབ་འབྱོར་ལྡན་གྱི་ཏེ་ང་བཅས་ར་རྩོམ་ཅིག་ནང་ལུ་ཡོད་ལགས། ད་ཨ་ནི་བཟུམ་སྦེ་ཨིན། ཏེ་མིང་ར་འབད་དེ་འབད་ས་ཅིག་རུང་རང་དང་མཐུན་པ་ཅིག་རང་གི་ངེས་ཤེས་རྙེདཔ་ཅིག་གི་མིང་ཅིག་འབད་བ་ཅིན་ཏེ་བཏུབ་པ། ཏེ་དེ་མ་ཡིན་པའི་གི་ད་རེས་ནངས་པ་མིང་ཞུ་མི་གིས་ཞུ། ཏེ་གནང་མི་གིས་ཏེ་སེམས་ཁར་མནོ་རིགས་མནོ་ཚད་དྲན་རིགས་དྲན་ཚད་སླབ། དེ་འབྲེལ་བ་ག་ནི་མེདཔ་མས། ལ་ལུ་ཅིག་ཕོ་རྒས་གུ་ལུ་ཨམ་སྲུ་གི་མིང་བཏགས། ལ་ལུ་ཨམ་སྲུ་གུ་ཕོ་རྒས་ཀྱི་མིང་བཏགས། ཨ་ནི་བཟུམ་མའི་ལེ་ཤ་ཐོན་ནི་འདུག་ལགས། ད་དེ་ཚུ་ཞག་དང་ཞོར་ལས་འཕྲོས་པའི་གི་གཏམ་ཨིན། ཨིན་རུང་ཏེ་ཁག་ཆེ་བའི་གི་གཏམ་བཟུམ་ཅིག་སྦེ་ཏེ་ང་རའི་ཁ་ཐུག་ལས་དེ་སྦེ་ཞུ་དོ་ལགས། ཏེ་མ་པ་ལ་ལུ་ཅིག་གིས་མནོ་བ་ཅིག་མནོ་སྡོད་འོང་། ད་དགོ་དགོ་པའི་རྣམ་ཐར་བཤད་ས་ཏེ་མ་དགོ་པའི་གི་ཚིག་གཅིག་གུ་ལུ་ཉ་དགུ་བཤདཔ་སྦེ་མནོ་སྟེ། ཏེ་ག་དེ་སྦེ་ཨིན་རུང་ད་ནཱ་ལས་མར་ཏེ་དགེ་འདུན་རིན་ཆེན་ཁྲི་ཐོག་ལུ་ཏེ་རྗེ་གི་ཁྲི་ཐོག་ལུ་བྱོན་ས་ལས་འགོ་བཙུགས་ཏེ་གི་སྦེ་རྗེ་རིན་པོ་ཆེ་ཟེར། ཏེ་རྗེ་རིན་པོ་ཆེ་ཟེར་མི་འདི་ཏེ་རོགས་དགེ་ལུགས་ནང་འབད་བ་ཅིན་ད་ང་བཅས་ར་ཡོད་ན་མེད་ན་ཏེ་ཨིན། ཏེ་རྗེ་རིན་པོ་ཆེ་ཟེར་དགེ་ལུགས་ནང་ལུ་ཏེ་ད་གང་བྱུང་མང་བྱུང་ལུ་ཞུ་ནི་མེད་ལགས། ད་རོགས་རྗེ་རིན་པོ་ཆེ་གི་འོག་ལུ་ཡོད་ན་མེད་ན་ཏེ་མཁས་གྲུབ་རྗེ་དང་རྒྱལ་ཚབ་རྗེ་ཟེར་མི་འདི་ཚུ་ལུ་རྗེ་རིན་པོ་ཆེ་ཟེར་མི་ཞུ་ལགས། མཁས་གྲུབ་རིན་པོ་ཆེ་རྒྱལ་ཚབ་རིན་པོ་ཆེ་ཟེར་ཞུ། རྗེ་རིན་པོ་ཆེ་ཟེར་མི་ཞུ། ད་ཨ་ནི་རང་རང་སོ་སོ་གི་ཆེ་བ་བརྗོད་ཐངས་ཨིན་མས་པ། བརྩི་བཀུར་གུས་ཞབས་ལགས། ཏེ་སྤྱིར་བཏང་གི་མིང་ཟེར་མི་འདི་ཐ་སྙད་ཀྱི་དབང་གིས་བཞག་པ་མས། དེ་ལུ་ཏེ་ད་དངོས་པོའི་གནས་ཚུལ་ལུ་འདི་གྲུབ་པ་གང་ཡང་མེད་ལགས། ཨིན་རུང་འཇིག་རྟེན་འདི་ཏེ་ང་བཅས་ར་མིང་དུ་གདགས་པ་མ་མཛད་ན། འཇིག་རྟེན་ཐམས་ཅད་རྨོངས་པར་འགྱུར། དེ་མགོན་པོ་ཐབས་མཁས་པས་ཆོས་རྣམས་མིང་དུ་གདགས་པར་མཛད་ཟེར་བའི་སྐབས་སུ་ལུ་ཏེ་མིང་ལས་བརྟེན་ཏེ་གི་ཏེ་བྱ་བྱེད་ཏེ་ང་བཅས་ར་དེ་དང་མཐུན་པའི་གི་གོ་བ་ལེན། དེ་དང་མཐུན་པའི་གི་བརྡ་སྤྲོད་ཅིག་ཏེ་ང་བཅས་ར་གིས་ཧ་གོ་དགོ་པ། ཏེ་ད་ང་བཅས་ར་མིང་མ་བཏགས་པ་ཅིན་འཇིག་རྟེན་པའི་གཏམ་ལས་མིང་མ་བཏགས་པ་ཅིན་ཤ་མོ་གི་དུག་ཟེར། ང་བཅས་ར་མི་ལུ་མིང་བཏགས་དགོ་ཟེར། སྟག་ལུ་དོམ་བཏགས་དགོ་ཟེར་ཨིན་མས། ད་ཨ་ནི་སྦེ་ད་དང་ཕུ་ལས་ཨ་ནི་སྦེ་འདུག་ལགས། ཏེ་མིང་ཅིག་མ་བཏགས་པ་ཅིན་མ་བཏུབ་པའི་གི་འདི་ཨིན་པས། ཏེ་ད་ཨ་ནི་འབདཝ་ད་ལུ་ཏེ་ད་དེ་ནས་མར་ཁོང་གི་མཚན་ལ་རྗེ་རིན་པོ་ཆེ་ཟེར། ད་དགེ་འདུན་རིན་ཆེན་རྗེ་གི་ཁྲི་ཐོག་ལུ་ཏེ་ཕེབས་པ་ལུ་འགོ་བཙུགས་ཏེ་གི་སྦེ་ཏེ་ཁོང་གི་མཚན་ལུ་ཡང་ཏེ་ད་རྗེ་རིན་པོ་ཆེ་ཟེར་ཞུ་རྒྱུ་ཨིན་ཟེར། དེ་ནས་དགེ་འདུན་པ་རྣམས་དབྱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་དུ་གསོལ་ཐབ་ཕེབས་གྲུབ་པ་དང་། སྒྲ་སློབ་གསར་པའི་ཡུལ་ཤར་ལ་སྔར་རྗེ་བླ་མས་སློབ་ཡོན་ཏན་རྒྱལ་མཚན་བསྟེན་གྲུབ་པ་བཞིན། རྗེ་རིན་པོ་ཆེའི་ཞབས་ནས་ཁོང་ལ་ལེགས་དར་གནང་ཞིང་སྒྲ་སློབ་གསར་བསྐོས་མཛད་ཟེར། ད་ཨ་ནི་ཧེ་མ་ལས་རོགས་ཏེ་སྒྲ་སློབ་ཀྱི་གོ་གནས་ཅིག་དགོངསམ་མ་ཞུ་ལས་ཏེ་ད་གདོང་ཁ་ཅིག་ཁྲིག་ཁྲི་སྦེ་སྟོན་དགོ་པ་ལགས། ད་ཨ་ནི་འབདཝ་ད་ཏེ་ཁྲི་རབས་70པ་ཧེ་མ་ལས་རོགས་དགོངས་ཞུ་གི་ཡི་གུ་བཙུགས། ད་ཏེ་དགོངས་ཞུ་བྱོན་ནི་འདི་ཚུ་ཡང་ཁྲིག་ཁྲི་ཡར་སོང་སྟེ་འབད་ས་ཅིག་རུང་བར་ན་ལས་ཨ་ཙི་ཙི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་གསར་རྙིང་ཚོགས་ནི་ད་ཨ་ནི་འདི་ཚུ་གི་ཕྱག་ལཱ་གིས་ཏེ་ཨ་རུ་ཨུ་རུ་སྦེ་སྡོད་དེ་དགོངསམ་ཞུ་མ་ཚུགས་པས། ཨིན་རུང་ཏེ་ཧེ་མ་ལས་རོགས་གདོང་ཁ་ཁྲིག་ཁྲི་སྦེ་སྟོན་ཚར་ནུག་ལགས། ཏེ་གདོང་ཁ་འདི་ཏེ་དེའི་སྐབས་ལུ་ག་སྨོ་ཟེར་བ་ཅིན་དེ་ལས་ཏེ་ཕར་ལས་ཚུར་གསོལ་ཐབ་འདི་ཚུ་ནཱ་ཏེ་སྤུ་ན་ཁ་ལས་ནཱ་ཐིམ་ཕུག་བྱོན་འབད་ཞིནམ་ལས་ཏེ་ད་གསོལ་ཐབ་རྫོང་ནང་བྱོན་ཚརཝ་ཅིག་ཏེ་སྒྲ་སློབ་གསར་པའི་གི་ཡུལ་ཤར་འདི་ཧེ་མ་ལས་ཏེ་ད་རྗེ་བླ་མས་ཟེར་ད་ཁྲི་ཟུར་རིན་པོ་ཆེ་ཁོ་ར་བཞུགས་པའི་སྐབས་ལས་ར་བཀའ་གནང་གནངམ་འོང་ནི་མས་ལགས། ཏེ་སློབ་དཔོན་ཡོན་ཏན་རྒྱལ་མཚན་ད་རེས་རྡོར་སློབ་སྐུ་བགྲེས་པ་ད་རེས་དགོན་པ་ལུ་བཞུགས་ཏེ་ཡོད། ད་ཡུདཔ་ཅིག་དགུང་ལོ་ཡང་80ཡར་ལས་ཡར་ལྷོད་ཅི་ལགས། དེ་འབདཝ་ད་སྐུ་གཟུགས་གནམ་མེད་ས་མེད་ཀྱི་སྒྲིང་སྒྲིང་། ད་སློབ་དཔོན་ཡོན་ཏན་རྒྱལ་མཚན་བཟུམ་ཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཧེ་མ་ཏེ་གྲྭ་ཚང་ནང་རུང་ཏེ་ད་གནམ་མེད་ས་མེད་ཀྱི་ཕྱག་འགན་ཞུ་དག་པའི་གི་ཕྱག་འགན་མཛད། མར་ལས་སྦེ་ཡར་བདེ་ཆེན་ཕོ་བྲང་ལུ་བྱོན། བདེ་ཆེན་ཕོ་བྲང་གི་སློབ་དཔོན་སྦེ་ལོ་མང་རབས་ཅིག་བཞུགས། དེ་ལས་ཏེ་ང་བཅས་ར་གི་གྲྭ་ཚང་ནང་གི་དཔོན་ཁག་ཏེ་འདི་ཚུ་ཏེ་ཕར་གྲྭ་ཚང་སྐུ་ཚབ་སྦེ་འཐུས་མི་སྦེ་གནང་། དེ་ལས་སྦེ་རིམ་པ་བཞིན་དུ་སྦེ་ཏེ་ང་བཅས་ར་ཏེ་སྒྲ་སློབ་ཀྱི་ཏེ་ད་ཁྲི་ལུ་བྱོན་བྱོནམ་ཨིན། ཏེ་ཁོང་ར་དགུང་ལོ་ཆུང་ཀུ་གི་སྐབས་ལས་ར་ཏེ་གྲྭ་ཚང་ནང་ལུ་བཞུགས། དེ་བཟུམ་མར་སེམས་རྟོགས་ཁ་སློབ་གྲྭ་དང་པ་ཏེ་བཙུགས་པའི་གི་སྐབས་ལུ་ཏེ་མ་གི་སློབ་གྲྭ་ནང་ང་བཅས་ནཱ་གྲྭ་ཚང་ནང་ལས་མི་ཁལ་གཅིག་ལྔ་ཡོདཔ་ད་ལུ་ཏེ་གཅིག་ཁོང་ཨིན་མས་ལགས། ཏེ་ད་དིལ་མགོ་མཁྱེན་བརྩེ་རིན་པོ་ཆེ་དང་མཁན་པོ་བརྩོན་འགྲུས་ལ་སོགས་པའི་གི་སློབ་མ་ཨིན་པས། ལྷག་པར་དུ་ཁོ་རའི་གི་ཏེ་ད་རྩ་བའི་བླ་མ་ཅིག་ཏེ་ཡོད་ན་མེད་ན་འདི་ཏེ་ད་མཁས་དབང་ཐུབ་བསྟན་ནོར་བུ་ཟེར་སློབ་དཔོན་སྒྲ་སློབ་ཞིང་གཤེགས་རྣམ་རྒྱལ་ཟེར་སྒྲ་སློབ་རྣམ་རྒྱལ་ཟེར་ཏེ་ཞུ་མི་འདི་ཨིན་མས་ལགས། ཏེ་ཕར་ད་ལོ་དགོན་པ་ལུ་གཙུག་ལག་ཁང་གསར་རྙིང་གཉིས་ཡོདཔ་ད་ལུ་གཙུག་ལག་ཁང་གསརཔ་ཏེ་ཟུར་12པའི་ནང་ཁོངས་ནང་ལུ་རྒྱལ་བ་བྱམས་པའི་གི་སྐུ་འདྲ་དང་བཅས་པ་སྦེ་བཞེངས་མི་འདི་ཨིན། སྒྲ་སློབ་ཐུབ་བསྟན་ནོར་བུ་ཟེར་མི་འདི་ཏེ་གནམ་མེད་ས་མེད་ཀྱི་མཁས་པ་ཆེན་པོ་ཨིན་མས། ཏེ་མཁས་པ་ཆེན་པོ་ཏེ་ཧེ་མ་ང་བཅས་ནཱ་གྲྭ་ཚང་ནང་ཆུང་ཀུ་ཅིག་ལས་ནཱ་བཞུགས་ཏེ་འབད་དེ་འབད་ས་ཅིག་རུང་ཧེ་མ་ཁོ་དགུང་ལོ་ཆུང་ཀུ་ཅིག་སྦེ་ཏེ་དག་ཡིག་སུམ་རྟགས་འདི་ཚུ་སྦྱང་མི་གི་སྐབས་ལུ་ཏེ་ཕར་སྤ་རོ་གཟར་ཤུལ་ཆོས་རྗེ་ཅིག་གི་ཞབས་ས་ལུ་ཏེ་སྦྱང་མི་གི་སྐབས་ལུ་ཏེ་གནམ་མེད་ས་མེད་ཀྱི་དཀའཝ་སྤྱད། ཏེ་ཉི་མ་ནུབ་ཚུ་ཤིང་འཐུ་ཐ་ན་གཞན་འདི་ལུ་ཏེ་གཟར་ཤུལ་ཆོས་རྗེ་གི་ཨ་ལུ་གིས་ཏེ་ཨ་ཝ་ལས་ར་དུ་ལས་འགོ་བཙུགས་ཏེ་གི་སྦེ་ཆུ་དཀའཝ་སྤྱད། ཆུ་རུ་མི་ཟ་གི་རྩ་བ་སྦེ་ཏེ་དག་ཡིག་སུམ་རྟགས་འདི་ཚུ་ཨ་ནི་སྦེ་གཟིགས་ཏེ་གི་སྦེ་འབད་ཡི་ཟེར། དེ་ལས་ལོག་ཤུལ་ཤུལ་ལས་ཁོ་རའི་གི་སྐུ་ཡོན་ངོ་མ་འདི་དེ་ལས་ནཱ་གྲྭ་ཚང་ནང་ལུ་ཏེ་སྟབས་བདེཝ་མ་བདེཝ་ཅིག་ཐོན་སྦེ་སྦེ་དེ་ལས་ནཱ་ལས་ཕར་བྱོག་སྟེ་ཏེ་ཕར་བུམ་ཐང་ཐར་པ་གླིང་ལུ་ཏེ་ད་སློབ་དཔོན་བསྟན་པ་རིན་ཆེན་གྱི་ཞབས་སར་བྱོན་བྱོནམ་མས། ཏེ་སློབ་དཔོན་བསྟན་པ་རིན་ཆེན་གྱི་ཞབས་ས་ལུ་ཡང་ཨའོ་ད་ཁྱོད་ཕར་སྟབས་མ་བདེཝ་ཐོན་ཐོནམ་ཨིན་པས། ཏེ་ནཱ་སྡོད་པ་ཅིན་ད་མ་ད་རུང་ཕར་འབོ་འོང་ཟེར། ཏེ་ཨ་ནི་ལས་སྦེ་ཏེ་དེ་ལས་ཡར་བོད་ལུ་ཏེ་དཔེ་ཆ་སྦྱང་མ་ཏེ་ཡར་འབྲས་སྤུངས་བློ་གསལ་གླིང་ལུ་བྱོན། ཏེ་ཡར་ལུ་ཏེ་ཡུདཔ་ཅིག་ལོ་17 18ཅིག་ཡར་བཞུགས་ད་པའི་ལོ་རྒྱུས་མས་ལགས། ཏེ་ལོག་ཡར་ལས་མར་ལོག་སྟེ་གི་སྦེ་ཏེ་ང་བཅས་ར་ཡར་ང་ཁ་ཙ་ཁ་ཉིནམ་ཞུ་བ་སྨོ། ཡར་ཕ་ཇོ་སྡིངས་ལུ་ཏེ་རི་བོ་དགེ་ལྡན་པའི་གི་བཤད་གྲྭ་བཙུགས་པའི་སྐབས་ལུ་ཏེ་ཡར་ལས་མར་ཁོང་ཡང་ནཱ་ལོག་བྱོན། དེ་ལས་མི་ཉག་ཇོ་བོ་གི་ཕྱག་ཞུ། དེ་ལས་ཏེ་ཡར་ཕ་ཇོ་སྡིངས་ལུ་བཞུགས། ཏེ་ཡར་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ལོག་ཏེ་ང་བཅས་ར་སྒྲ་སློབ་པའི་གོ་གནས་ལུ་བྱོན། ཏེ་སྒྲ་སློབ་པའི་གོ་གནས་ལུ་འདི་གནམ་མེད་ས་མེད་ཡུན་རིངམོ་མ་བཞུགས་འོང་ནི་མས་ལགས། ད་ཨ་ནི་གི་སྐབས་དེ་ལུ་ཏེ་ཁོ་གི་ཁོ་སྐུ་ཡོན་གནམ་མེད་ས་མེད་མཁས་དྲགས་ཨིན་མས་ལགས། ཏེ་རྟོགས་པ་ཡང་ཏེ་ད་ཡོད་པའི་གི་ལོ་རྒྱུས་སྦེ་བཤདཔ་ཨིན་པས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཧེ་མ་ཁོ་སྒྲ་སློབ་ཁོ་གི་ཧེ་མ་གི་སྒྲ་སློབ་འདི་ཕར་སྐྱེས་པའི་ལོ་ལས་ཏེ་སློབ་དཔོན་སྒྲ་སློབ་ཧ་ཧུང་ཟེར་མི་ཅིག་ཡོད་ལོ་ལགས། ད་ཨ་ནི་ཁོ་ར་བླམ་ཨ་ནི་ག་ཅི་ལོ་ལྷམོ་ག་ཅི་ཟེར་ན་ཅིག་ཨིན་མས་པ། ཁོ་གི་ཐུགས་དམ་འདི། ད་ཨ་ནི་བཏང་སྟེ་གནམ་མེད་ས་མེད་ཀྱི་ཨ་ནི་ཐུགས་དམ་ནུས་པ་ཆེ་དྲགས་ཡོད་པས་ཟེར་མས་ལགས། ད་ཨ་ནི་སྦེ་ཡོད་པའི་ཁར་ལུ་ཏེ་དེ་ལས་སྒྲ་སློབ་རྙིངམ་འདི་ཏེ་ད་དགོངསམ་ཞུ་བྱོན་མི་འདི་ཨ་ནི་སློབ་དཔོན་སྐྱེས་པའི་ལོ་ལས་ཀྱི་སློབ་དཔོན་ཧ་ཧུང་ཟེར་མི་འདི་སྦེ། ཏེ་གསརཔ་འདི་སྒྲ་སློབ་རྣམ་རྒྱལ་སྦེ། ད་ཨ་ནི་སྒྲ་པའི་ནང་གི་ཅ་ལ་ཨ་ཙི་ཙི་ད་ག་ཅི་ཟེར་ན་མ་ཤེས། ད་ང་བཅས་ཧིང་སངས་ས་ཅིག་མ་གོ་ལགས། ཨ་ཙི་ཙི་མ་ཚངམ། དེ་ལས་ཏེ་ཨ་ནི་སྒྲ་སློབ་རྣམ་རྒྱལ་གྱིས་ཨ་ནི་ལོག་ཞུ་དགོ་པས་ཟེར། ཏེ་མར་ཡར་ལས་ཞུ་བར་བཏངམ་ད་ལུ་ཏེ་སློབ་དཔོན་ཧ་ཧུང་དགོངསམ་ཁྲེལ་ཞུ་ཁོ་ཟེར། ཏེ་ང་འགྱོ་བའི་བར་ན་འགྱོ་ལོང་མིན་ནུག་ཟེར། ཅ་ལ་ང་རྩིས་སྤྲོད་མ་ཟེར་ཏེ་བཞག། ཁོ་སྒྲ་སློབ་སྦེ་སྡོད་ཚུགས་མི་ཚུགས་ང་ཚར་ཅིག་བལྟ་གེ་ན་ཟེར། ད་ཨ་ནི་ཁོ་རའི་གི་ཐུགས་དམ་འདི་ཏེ་གནང་གནངམ་ཨིན་ཟེར་མས་པ་ལགས། ད་ཨ་ནི་ཐུགས་དམ་འདི་གནང་སྟེ་ཏེ་ང་བཅས་འབད་བ་ཅིན་ཏེ་དང་ཕུ་བླམ་ཆོསཔ་འདི་ཚུ་གི་ལག་ཆ་འདི་ཨ་ནི་མས་པ་སྨོ། ད་ཨ་ནི་འབདཝ་ད་ལུ་དེ་ལས་མར་སློབ་དཔོན་གུ་ད་ང་བཅས་འབད་བ་ཅིན་ཡར་ལས་ཕར་ཏེ་མཐུ་བཟུམ་ཅིག་རྐྱབ་རྐྱབ་འོང་ནི་མས་ལགས། ཏེ་རྐྱབ་ད་ལུ་དེ་ལས་སློབ་དཔོན་ལུ་ག་ནི་འབད་མ་ཚུགས་པར་ལོག་ཁོ་ར་ལུ་ཐོན་འབདཝ་ད་ཨ་ནཱ་ལས་སྒྲ་སློབ་ཧ་ཧུང་གིས་ཝའི་སྒྲ་སློབ་རྣམ་རྒྱལ་ཟེར་མི་འདི་གང་ཟག་ཕལ་པ་ཅིག་མེན་མས་ཟེར། སྐྱེས་བུ་དམ་པ་ཅིག་ཨིན་མས། ང་གིས་ལས་ངན་བསགས་ད་ནུག་ཟེར། ཁོ་ལུ་ང་གིས་འབད་མི་ཚུགས་པས། ད་ང་ཤིཝ་ད་འབད་ཨིན་ཅི་མིན་ཅི་ངེ་གི་དབང་བསྐུར་འདི་ཁོ་གིས་འབད་དགོ་ཟེར་ལོག་ཏེ་ཁོ་རའི་གི་ཞལ་ཆེམས་ལྟར་དུ་སྦེ། དེ་ལས་ཏེ་སྒྲ་སློབ་ཧ་ཧུང་ཟེར་མི་འདི་ཁོ་རའི་གི་མཚན་ངོ་མ་འདི་ང་མི་ཤེས་པས་ལགས། ཏེ་ད་ཨ་ནི་ཞིང་གཤེགསཔ་ད་ལུ་ཏེ་དབང་བསྐུར་འདི་ཚུ་དེ་ལས་ཏེ་སློབ་དཔོན་སྒྲ་སློབ་རྣམ་རྒྱལ་གྱིས་སྦེ་གནང་མི་གི་ལོ་རྒྱུས་འདུག་ལགས། ད་ང་བཅས་ཨ་ནི་ལོ་རྒྱུས་ཅིག་སྦེ་གོ་གོ་ཡི། ཏེ་ད་ལྟོ་ཁོ་རའི་གི་སྐུ་ཚ་བོ་ཏེ་ང་བཅས་ནཱ་གྲྭ་ཚང་ནང་ལུ་ཏེ་སློབ་དཔོན་ཏེ་སྲུང་འཁོརཔ་ལོ་ཟེར་མི་འདི་ཚུ་ཏེ་བསྟན་པ་ལུ་ཕྱག་ཞུ་ཞབས་ཏོག་ཞུ་སྟེ་ར་ཡོད་ལགས། ཏེ་རོགས་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཏེ་སྒྲ་སློབ་ཐུབ་བསྟན་ནོར་བུ་གི་སློབ་མ་ཨིན་ལགས། སློབ་དཔོན་ཡོན་ཏན་རྒྱལ་མཚན་དང་ཏེ་སྒྲ་སློབ་ཞིང་གཤེགས་ཚེ་དབང་དཔལམོ་ཟེར་མི་འདི་ཏེ་ད་སློབ་མ་ལེ་ཤ་ཧེ་མ་སློབ་དཔོན་ཐུབ་བསྟན་ནོར་བུ་གི་སློབ་མ་ད་ང་བཅས་ནཱ་གཞུང་གྲྭ་གཞུང་གི་ཕྱག་ལཱ་གནང་མི་ནང་ལུ་དྲུང་ཡིག་ལྕང་སྐུ་ལགས་ལོ་དེ་བཟུམ་སྦེ་ང་བཅས་ར་ཏེ་ལེ་ཤ་འདུག་ལགས། དྲག་ཤོས་འབད་མི་འདུག། ད་རེས་ནཱ་ཏེ་ང་བཅས་ཀྱི་སློབ་དཔོན་ཏེ་དངུལ་རྩིས་ལྷན་ཁག་ནང་ལུ་ཕྱག་ལཱ་གནང་སྦེ་འབྲུག་པ་རྡོ་རྗེ་རྒྱལ་མཚན་ཟེར་ཡོདཔ་སྨོ་ལགས། སློབ་དཔོན་རྡོ་རྗེ་རྒྱལ་མཚན་ཏེ་ཁོང་ཡང་སྒྲ་སློབ་ཐུབ་བསྟན་ནོར་བུ་གི་སློབ་མ་ཨིན་པས་ལགས། དེ་བཟུམ་སྦེ་ང་བཅས་ར་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་པོ་ཡང་ཏེ་སྙན་ངག་སུམ་རྟགས་འདི་ཚུ་ཏེ་སྒྲ་སློབ་ཐུབ་བསྟན་ནོར་བུ་ལས་གཟིགས་གཟིགསཔ་ཨིན་པས། ཏེ་སྒྲ་སློབ་ཐུབ་བསྟན་ནོར་བུ་ཟེར་མི་འདི་ང་བཅས་ཀྱི་བསྟན་པ་ལུ་བཀའ་དྲིན་ཆེ་དྲགས་ལགས། ཏེ་གནམ་མེད་ས་མེད་ཀྱི་རོགས་སྐུ་ཡོན་གནམ་མེད་ས་མེད་ཀྱི་མཁས་དྲགས་ཏེ་ཨ་ནི་སྦེ་ཡོད་པའི་གི་ལོ་རྒྱུས་འདུག་ལགས། ཏེ་ཨིན་རུང་ཡང་ཏེ་ལོག་ཕར་དར་ལེགས་དགོན་པ་འདི་གི་ལྷ་ཁང་འདི་བཅག་པའི་སྒང་ལས་ཏེ་ཡུལ་ཕྱོགས་ལས་ཁོ་རའི་གི་ཕྱག་རྫས་འདི་ཚུ་རྫོགས། ཏེ་དེ་ཁར་ནཱ་གཞུང་ལུ་ཏེ་ད་གནམ་མེད་ས་མེད་ཞུ་ནི་གི་གོ་སྐབས་མེད། དེ་ལས་ཏེ་བསྟན་པའི་གི་སྦྱིན་བདག་ཡང་ད་རེས་ནངས་པ་བཟུམ་སྦེ་གནམ་མེད་ས་མེད་འབྱོར་པ་ཅན་མེད་པས། ཏེ་ལྷ་ཁང་འདི་ཨ་ཙི་ཙི་ཏེ་ལེགས་ཤོམ་ཅིག་སྦེ་མ་གྲུབ་ཅིག་ལས་ཏེ་ཁོ་ར་དགོངས་པ་རྫོགས། ཏེ་ཁོ་ར་དགོངས་པ་རྫོགས་པའི་གི་སྐབས་ལུ་ཏེ་ད་སྐུ་ཕུང་གི་དབུ་འདི་ཚུ་ཏེ་ལོག་སྟེ་ར་ཁོ་ཧེ་མ་ཁ་ག་ཟེར་ན་ཅིག་ཁར་བཏོན་བཞག་བཞགཔ་ཨིན་ཟེར་མས། ལོག་ད་རུང་དྲོ་པ་འབད་དགོ་ལས་དབུ་འདི་ཡར་ཁོ་རའི་གི་གཙུག་ལག་ཁང་གི་ཁ་ཐུག་རྒྱལ་བ་བྱམས་པ་འདི་གི་འདི་སྒོ་ཕྱེ་ནུག་ཟེར་མས་པ་ལགས། ད་ཨ་ནི་བཟུམ་མའི་གི་རྟགས་མཚན་སྟོན་སྟོན་མི་ལེ་ཤ་ཡོད་ལགས། ཏེ་དེ་བཟུམ་སྦེ་ཏེ་སྒྲ་སློབ་ཐུབ་བསྟན་ནོར་བུ་གི་ཁོ་རའི་གི་ཚ་བོ་ཏེ་ད་ལྟོ་མར་པ་ཀ་བླམ་སྦེ་བཞུགས་མི་གི་ཏེ་བླམ་དབང་འདུས་ཚེ་རིང་ལོ་ཟེར་མི་འདི་ཚུ་ཏེ་ཁོ་གི་ཚ་བོ་ངོ་མ་ཨིན། ཏེ་ད་ལྟོ་ཡང་ཏེ་བསྟན་པ་ལུ་ཞབས་ཏོག་ཞུ་སྟེ་ར་ཡོད་ཟེར་ཞུ་ནི། ད་དེ་ཚུ་སྤྱིར་བཏང་གི་འཕྲོས་པའི་གི་ཞོར་ཁ་གི་ལོ་རྒྱུས་སྦེ་ཏེ་ང་བཅས་ར་ཏེ་ལོ་རྒྱུས་ཟེར་མི་འདི་ཏེ་ད་སླབ་པའི་གི་སྐབས་འདི་ལུ་ཏེ་ད་ང་བཅས་ར་དེ་དང་འབྲེལ་བ་ཡོད་པའི་གི་ལོ་རྒྱུས་སླབ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབད་ནི་འདི་གིས་ཞུ་དཔ་ཨིན། ད་ཨ་ནི་འབདཝ་ད་ལུ་ཏེ་སློབ་དཔོན་ཡོན་ཏན་རྒྱལ་མཚན་ཏེ་ད་ད་རེས་རྡོར་སློབ་སྐུ་བགྲེས་ཡོན་ཏན་རྒྱལ་མཚན་ཟེར་ཞུཝ་ཨིན། ཏེ་ང་བཅས་ར་ནཱ་མི་དབང་རྒྱལ་ཡུམ་འདི་ཚུ་གི་ཏེ་ད་ཨ་ཞང་ཡང་ཨིན་པས་ལགས། ཏེ་རོགས་སྐུ་འཁོར་གྱི་གྲས་ཨིན་པས། ཏེ་ད་ལྟོ་ཡང་ཕར་ལུ་ཏེ་སྐུ་གཟུགས་རུ་སྒྲིང་སྒྲི་སྦེ་ཏེ་དར་ལེགས་དགོན་པ་ལུ་ཏེ་ཉིན་མཚན་མེད་པར་ཏེ་ཐུགས་དམ་གནང་སྟེ་གི་སྦེ་ཏེ་དེ་སྦེ་བཞུགས་ཏེ་གི་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་སློབ་དཔོན་ཡོན་ཏན་རྒྱལ་མཚན་ཏེ་སྒྲ་སློབ་ཀྱི་ཏེ་ད་གསརཔ་གི་ལས་ཀར་བཞེས། ཏེ་སྒྲ་སློབ་གསརཔ་འདི་ཁོ་བསྐོས་ཡི་ཟེར། དེ་ལས་ང་བཅས་ཀྱི་ཁྲི་རབས་70་པ་ཏེ་སྒྲ་སློབ་ལུ་དགོངསམ་ཞུ་སྦེ་སྦེ་ཏེ་ཁོ་དགོངས་ཞུ་ཐུབ་པ་བྱུང་ཡི་ཟེར། ཏེ་ཁོ་ལུ་དགོངསམ་ཞུ་ཚར་བའི་སྒང་ལས་ཏེ་རང་ལ་ལུ་ཅིག་འབད་བ་ཅིན་ཏེ་གོ་ས་འདི་བྱང་མི་དགོ་ལས་སྨོ། དེ་ལས་ཏེ་ཧམ་ཐེ་ཐེ་ཏེ་ག་ཅི་འབད་དོ་བཟུམ་སྦེ་སྡོདཔ་མས། ཏེ་ཝའི་ད་མི་ག་ཨིན་ཟེར་ཅིག་མིན་འདུག་སྨ་རེ་མནོ་སྟེ་དེ་སྦེ་མེན་གསུངས་མས། ད་ཁོང་བཟུམ་ཅིག་འབད་བ་ཅིན་ད་ཁྲི་རབས་70་པ་ཁོང་བཟུམ་ཅིག་གི་དབང་དུ་བཏང་བ་ཅིན་དགོངས་ཞུ་ཐུབ་པ་བྱུང་ཡི་ཟེར། དགོངསམ་ཞུ་ཚུགས་ནི་འདི་གིས་རེ་ཞིག་ཞིང་པའི་ལོ་ཐོག་རྙེད་པ་ཟེར། ང་བཅས་ར་མི་ནགཔ་འདི་ཚུ་ཏེ་ད་ལོ་གཅིག་དཀའཝ་སྤྱད་ལཱ་འབད་ཞིནམ་ཏེ་ཟླཝ་བརྒྱད་དགུ་པའི་ནང་པ་བྱ་ལ་འདི་རྐྱབ་སྦེ་སྦེ་ཧོད་ནང་ལུ་ལྟེམ་ལྟེ་སྦེ་སྡོདཔ་ལས་ག་དེམ་ཅིག་བློ་བདེ་འོང་། ཨའོ་ད་འབདན་ཏེ་སང་ཕོད་ད་སོང་སུ་བྱུག་མི་མནོ་སྟེ། དབུལ་བའི་གཏེར་རྙེད་པ་ལྟ་བུ་ཟེར། མི་སྤྱང་ཀ་ག་ནི་མེད་པར་སྡོད་མི་ཅིག་ ཏེ་ད་ནོར་བུ་འདྲཝ་ཅིག་གཏེར་འདྲཝ་ཅིག་ཐོབ་ཆི་བ་ཅིན་ཁོ་ག་དེམ་ཅིག་སེམས་དགའ་འོང་། ཝའི་ད་རིས་འབདན་ཟེར་ཏེ་ཡིད་བཞིན་གྱི་ནོར་བུ་དང་མཇལ་ཡི་ཟེར་ཨ་ནི་བཟུམ་སྦེ་ཏེ་དགའ་སྤྲོ་བྱུང་ཡི་ཟེར་མས། ད་ཨ་ནི་སྒྲ་སློབ་པའི་གོ་ས་འདི་ལས་དགོངསམ་ཞུ་ཚུགས་ནི་འདི་གིས། ཏེ་གཤིན་པོའི་ལོ་ཐོག་རྙེད་པ་དང་། དབུལ་བོའི་གཏེར་རྙེད་པ་ལྟ་བུ། ཡིད་ལ་བདེ་ཉམས་དང་དགའ་སྤྲོ་ཅི་ཡང་སྟེར་ཟེར། གནམ་མེད་ས་མེད་ཀྱི་དགའ་བ་དང་སྤྲོ་བ་རོགས་འབད་བ་ཅིན་གོ་ས་ཐོབ་ད་དགའ་སྤྲོ་བྱུང་མི་སྨོ་ལགས། ད་ལན་ཧེ་མ་ལས་སྒུག་སྡོད་སྡོདཔ་འདི་ད་རིས་མེན་ས་ཟེར་ཏེ་ཨིན་མས། ད་ཨ་ནི་སྦེ་ད་ཁྲི་རབས་70པ་བཟུམ་ཅིག་འབད་བ་ཅིན་ཏེ་ཧེ་མ་གོ་ས་འདི་གི་གཡསཔ་ཡར་ལས་མར་ཏེ་ད་ང་བཅས་ར་བྱ་རྩེའུ་གི་འོག་ལུ་གཡས་བཞགཔ་བཟུམ་སྦེ་སྡོད་སྡོདཔ་འདི་ད་ཨ་ནཱ་ལས་ཏེ་རང་དབང་ཐོབ་མས་པ། ཏེ་ང་བཅས་ཀྱི་དགེ་འདུན་རིན་ཆེན་གྱི་གསུང་རྩོམ་ཏེ་བསེ་རུ་གི་གཏམ་ཟེར་མི་ནང་ལུ་ཡོད་ལགས། རང་གི་སྣ་ཐག་མི་ལ་མ་གཏད་པ། མགོ་ལ་དཀྲིས་ཏེ་དགོན་ས་བསྐོར་ཡི་ཐག་ཟེར། ད་ཨ་ནི་སྦེ་ཏེ་དཔེར་ན་རང་གི་ལྷ་པ་གུ་བཏགས་བཏགས་པའི་ཐགཔ་འདི་རོགས་ཀྱི་ལག་པར་མ་སྤྲོད་པར་རང་གི་མགུ་ཏོ་གུ་དཀྲིས་ཏེ་སྡོད་ནི་ཡོད་པ་ཅིན་རང་གང་དགའ་ས་འཆམ་རྐྱབ་འགྱོ་ནི་ཡོད་པ། དེ་འབདཝ་ད་ལྷ་པ་གུ་བཏགས་བཏགས་པའི་གི་ཐགཔ་འདི་རོགས་མི་གཅིག་གི་ལག་པར་བཤེད་དེ་སྡོད་འབད་བ་ཅིན་རང་གནམ་མེད་ས་མེད་སྤར་མི་སྟེར་བ་དེ་ལགས་སྨོ་ཤིག། ཡར་སྤར་བ་ཅིན་མར་ལྟག་ཐོན། མར་སྤར་བ་ཅིན་ཡར་ལྟག་ཐོན་འོང་། ད་ཨ་ནི་འབདཝ་ད་ལུ་རང་ལུ་བཀལ་བཞག་པའི་འགན་ཁུར་ཅིག་ཡོདཔ་ད་ལུ་ཏེ་དེ་ནང་ལུ་ལཱ་ཁག་འདུག་པ། ད་ཨ་ནི་ཚར་གཅིག་ཏེ་གྲོལ་བའི་འོག་ལས་ཧིང་སངས་ས་སྦེ་གནམ་མེད་ས་མེད་སྒལ་ཏོ་གུ་ལུ་ཁུར་ཆ་ལྗིད་ཅིག་དྲག་ཅིག་བཀལ་བཞག་མི་འདི་ཕར་ངལ་འཚོ་ཅིག་གུ་ལུ་ཕབ་སྦེ་རང་ཚར་གཅིག་ཨ་ནི་སྦེ་གཟུགས་སྤྲིང་བལྟཝ་ད་ག་དེམ་ཅིག་བདེ་ཉམས་འོང་ནི་ཡོད་ཨིན་མས། དེ་བཟུམ་སྦེ་བཀལ་དགོ་པའི་གི་ཁུར་ཆ་ཅིག་བཀལ་སའི་གི་ས་ཆ་ནང་ལུ་ཡ་ད་འབདན་ཁོ་ར་ཁྱོད་ཁུར་ཆ་འདི་ནཱ་འབག་ཐོན་ཡི་སྨ་རེ་ཟེར་ཕར་རོགས་ནང་ཕབ་སྦེ་རྩིས་སྤྲོདཔ་ཅིག་རང་གི་གཟུགས་འདི་ག་དེམ་ཅིག་བདེ་འོང་། བློ་ག་དེམ་ཅིག་བདེ་འོང་། ཨ་ནི་བཟུམ་ཅིག་བྱུང་ཡི་ཟེར་མས་པ་ལགས། དེ་བཞིན་ཨམ་རྡོ་རུམ་བཟའ་ཚང་དང་སྨིན་དྲུག་བཟའ་ཚང་གཉིས་བཅས་ནས་ཡོན་སྦྱོར་བགྱིས་ཏེ། ད་ཨ་ནི་ལས་སྒྲ་སློབ་དགོངསམ་ཞུ་ཚར་གྱི་རྗེས་སུ་གི་ཏེ་མཛད་འཕྲིན་འདི་ཚུ་ཏེ་ག་ཅི་ར་མཛད་ཅི་ཟེར་བ་ཅིན་དང་པ་ར་ཏེ་དད་ལྡན་སྦྱིན་བདག། ཏེ་ད་དད་སྦྱིན་ཟེར་སླབ་དགོ་མི་འདི་ཏེ་དད་པ་དང་སྦྱིན་པ། དད་གཏོང་ཟེར་སླབ་ཨིན་པས། དད་པ་ཟེར་མི་འདི་དམ་པའི་གི་ཆོས་ལུ་དད་པ་དང་ཡིད་ཆེས་ཡོད། སྦྱིན་ཟེར་མི་འདི་ཡར་དཀོན་མཆོག་ལུ་མཆོད་པ་མར་ངན་སློང་ལུ་སྦྱིན་པ། ད་ཨ་ནི་གཉིས་འཛོམས་པ་ཅིན་ཏེ་དད་སྦྱིན་ཟེར་འགྱོཝ་མས། ད་ཨ་ནི་དད་སྦྱིན་ཨམ་རྡོ་རུམ་ཟེར་མི་འདི་ཏེ་ང་བཅས་ར་ད་རེས་ནངས་པ་ཏེ་ཤན་མ་རིན་ཆེན་ཟེར་ག་གིས་མ་ཤེསཔ་མེད་སྨོ། ཏེ་མར་ཐིམ་ཕུག་ཧེ་ཇོ་ལུ་ཏེ་རུ་བཅོམ་ལྡན་འདས་རྒྱལ་བ་མི་འཁྲུགས་པའི་གི་ཏེ་གཙུག་ལག་ཁང་བཞེངས་ཚུགས་མི་གི་སྦྱིན་བདག་འདི་ཁོང་ཨིན་ལགས། ཏེ་སྐྱབས་རྗེ་རིན་པོ་ཆེ་གིས་ཞལ་བཀོད་གནང་། ཁོང་གིས་སྦྱིན་བདག་འབད་དེ་གིས་སྦེ་ད་རེས་ནངས་པ་མི་སེར་ག་དེམ་ཅིག་ལུ་མི་སེར་ཉམ་ཆུང་ག་དེམ་ཅིག་ལུ་ཕན་ཐོགས་ཏེ་ཡོད། ཨ་ནི་གི་དགེ་བ་འདི་གིས་ར་ང་བལྟ་བ་ཅིན་ཏེ་རུ་ཤན་ང་རིན་ཆེན་བཟའ་ཚང་འདི་ཚུ་བཅོམ་ལྡན་རྒྱལ་བ་མི་འཁྲུགས་པའི་ཐུགས་རྗེ་བྱིན་རླབས་འདི་གིས་ར་ཏེ་ང་བལྟ་བ་ཅིན་ཏེ་ད་འཁོར་བ་ལུ་ཏེ་འཁྱམས་མི་དགོ་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་དད་སྦྱིན་ཨམ་རྡོ་རུམ་ཟེར་མི་འདི་ཤན་ང་རིན་ཆེན་གྱི་ཨམ། བཟའ་ཚང་ཟེརཝ་ད་ལུ་ཁོང་གཉིས་ཤན་མ་རིན་ཆེན་དང་ཤན་མ་རིན་ཆེན་གྱི་ཨམ། ཏེ་སྨིན་དྲུག་བཟའ་ཚང་ཟེར་བ་ཅིན་ཏེ་ཨམ་སྨིན་དྲུག་ཟེར། ཏེ་གནམ་མེད་ས་མེད་ཆོས་ལུ་དད་པ། ཏེ་མོ་རའི་གི་རྨགཔ་འདི་ཏེ་ད་ཤན་ང་ཕར་ག་ཅི་ལོ་གླིང་མུ་ཁ་ལས་ཚོང་དཔོན་སངས་རྒྱས་དབང་འདུས་ཟེར་དང་ཕུ་ལས་ཀྱི་ཚོང་དཔོན་སྐད་གྲགས་ཅན་ཨིན་མས་ལགས། རོགས་མར་བ་ཛར་ལུ་ཏེ་དང་ཕུ་ལས་ར་ཏེ་ཚོང་ཁང་སྦོམ་སྦེ་ཏེ་ཨ་ནི་སྦེ་ཡོད་མི། ཏེ་ཨ་ནི་ཨམ་སྨིན་དྲུག་བཟའ་ཚང་། ཏེ་ད་ཟེར་བ་ཅིན་ཏེ་ཨམ་སྨིན་དྲུག་མོ་ར་དང་མོ་ར་གི་རྨགཔ་ཨཔ་སངས་རྒྱས་དབང་འདུས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་ཨཔ་སངས་རྒྱས་དབང་འདུས་ལོ་ཟེར་མི་ཚུ་གི་ཏེ་སྐུ་ཚ་བོ་བཟུམ་ཅིག་འབད་བ་ཅིན་ད་རེས་ནངས་པ་དགེ་ཚོགས་སློབ་དཔོན་སྒྲུབ་ཏེ་ཀུན་བཟང་དབང་འདུས་ལོ་ཟེར་མི་ཚུ་ཨིན་མས་ལགས། ཏེ་བསྟན་པ་ལུ་ཕན་ཐོགས་ཏེ་གིས་སྦེ་ཏེ་ད་ང་བཅས་ར་ཧེ་མ་སྒྲུབ་དཔོན་སྦེ་ལོ་མང་རབས་ཅིག་བཞུགས། ཏེ་ད་བཤད་གྲྭ་གི་སློབ་དཔོན་མཛད། སྒྲུབ་སྡེ་གི་དབུ་འཛིན་མཛད། གནས་བརྟན་མཛད། དེ་ལས་ནཱ་ང་བཅས་ར་ཏེ་ད་དགེ་ཚོགས་སློབ་དཔོན་ལོ་མང་རབས་ཅིག་མཛད། ད་རུང་དེ་ནང་ལས་ལུ་དགོངསམ་ཞུ་སྟེ་གིས་སྦེ་སླར་ཡང་ཏེ་མར་མཚམས་བྲག་དགོན་པ་ལུ་ད་རེས་སྒྲུབ་པའི་སྡེ་ནང་ལུ་ཏེ་ད་བཀའ་ཆོས་འདི་ཚུ་གནང་། ཏེ་ད་བསྟན་པ་ལུ་ཕྱག་མཆོད་ཞབས་ཏོག་ཏེ་དེ་སྦེ་མཛད་དེ་ར་ཏེ་བཞུགས་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཨམ་སྨིན་དྲུག་མའི་གི་ཏེ་ཁ་ཐུག་ལས་འབད་བ་ཅིན་དེ་ལས་ཏེ་དེ་མེན་པས་ལགས། སློབ་དཔོན་མཚན་སློབ་སྒྲུབ་རྟ་མགྲིན་ཚེ་དབང་ཟེར་མི་འདི་ཚུ་ཨིན་མས་ལགས། ད་དེ་ཚུ་ཡང་བསྟན་པ་ལུ་ཕན་ཐོགས་ཏེ་གིས་སྦེ་ཨ་ནི་སྦེ་ཕྱག་ལཱ་མང་ཡོད་ཟེར་ཅིག་མཛད། ཏེ་དཔལ་ལྡན་འབྲུག་པའི་བསྟན་པ་ལུ་ཕྱག་རྗེས་ཏེ་ཀི་ཏབ་མང་རབས་ཅིག་བརྩམས་ཏེ་གིས་སྦེ་ཏེ་ཧེ་མ་ལས་ར་ཏེ་ང་བཅས་ཆུང་ཀུ་ཅིག་སྦེ་བཞུགས་སྒང་ར་ཏེ་སློབ་དཔོན་རྟ་མགྲིན་ཚེ་དབང་ཟེར་ཏེ་རུང་ཏེ་གནམ་མེད་ས་མེད་ཀྱི་མཁས་པའི་གི་མཚན་སྙན་གྲགས་ཐོན་ཨ་ནི་སྦེ་འདུག་ལགས། ད་ཨ་ནི་སྦེ་ད་ཨ་ནི་བཟའ་ཚང་གཉིས་བཅས་ནས་ཏེ་ཡོན་སྦྱར་ཏེ་གིས་སྦེ་ཏེ་ཡར་ལྕང་སྒང་ཁ་ལུ་ཏེ་མ་ཎི་དུང་སྒྲུབ་དེ་ཁོང་གིས་འགོ་བཙུགས་བཙུགསཔ་ཨིན་པས། ཏེ་ལྕང་སྒང་ཁ་ལུ་མ་ཎི་དུང་སྒྲུབ་འགོ་བཙུགས་པའི་གི་ཆོ་ག་ལུ་ཏེ་ཚོགས་འགོཔ་སྦེ་ཏེ་དེ་ནང་གི་དབུ་ཁྲིདཔ་སྦེ་ཏེ་ཁོང་སྦྱིན་བདག་ཚུ་གིས་གསོལཝ་བཏབ་སྟེ་གིས་སྦེ་ཏེ་ང་བཅས་ར་ཁྲི་རབས་70པ་ཏེ་བྱོན་དགོ་པས། ཏེ་གསོལཝ་བཏབ་པ་བཞིན་དུ་དེ་ནང་ལུ་བྱོན་ཡི་ཟེར་མས་ལགས། ད་སྒྲ་སློབ་གྲོལ་ཏེ་གི་སྐབས་དེ་བ་རྗེས་མ་མཛད་སྨ་རེ། ཏེ་དང་པ་ར་ཡར་ལུ་ག་ཅི་འབད་མ་ཎི་བཀའ་འབུམ་གྱི་ལུང་གནང་ཡི་ཟེར། ང་བཅས་ར་ཏེ་མ་ཎི་བཀའ་འབུམ་ཟེར་མི་འདི་ཏེ་གཙོ་བོ་འདི་ཏེ་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གི་ཏེ་རྣམ་ཐར་བཟུམ་ཅིག། དེ་གིས་མི་དོ་ཡར་མགུ་ལས་མར་ཏེ་འཕགས་པ་སྤྱན་རས་གཟིགས་ཏེ་འཇིག་རྟེན་དབང་ཕྱུག་གིས་ཏེ་བྱང་ཆུབ་ཏུ་སེམས་ག་དེ་སྦེ་བསྐྱེད་ཅི་ག། སེམས་ཅན་གྱི་འགྲོ་དོན་ག་དེ་སྦེ་མཛད་ཅི་ག། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྤྱན་རས་གཟིགས་ཀྱི་སྤྲུལ་པ་བསམ་གྱིས་མི་ཁྱབ་པ་ཕྱག་སྟོང་ལས་འཁོར་ལོ་བསྒྱུར་བའི་རྒྱལ་པོ་སྟོང་། སྤྱན་སྟོང་ལས་བསྐལ་པ་བཟང་པོའི་སངས་རྒྱས་སྟོང་འདི་ཚུ་སྤྲུལ་པའི་གི་སྤྲུལ་ཐངས་དེ་དང་འབྲེལ་ཏེ་གིས་སྦེ་ཏེ་བོད་གངས་ཅན་མུན་པའི་གི་གླིང་འདི་ནང་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་དང་པ་ར་ཏེ་ང་བཅས་ར་སྤྲེའུ་བྱང་ཆུབ་སེམས་དཔའ་དང་རྗེ་བཙུན་སྒྲོལ་མའི་གི་སྤྲུལ་པ་དེ་ལས་ཏེ་བྲག་སྲིན་མོ་གཉིས་བྱོན། དེ་ལས་བརྟེན་ཏེ་གིས་སྦེ་ ཏེ་བོད་ཀྱི་འགྲོ་བ་མི་འདི་ཚུ་རིམ་པ་བཞིན་དུ་སྦེ་འཕེལ། ཏེ་ཨ་ནི་ལུང་བསྟན་དུས་ལུ་བབས་ཏེ་མཐའ་མ་ཏེ་རྒྱལ་རབས་35པ་ནང་ལུ་བོད་ཀྱི་རྒྱལ་རབས་35པ་ནང་ལུ་ཏེ་འཕགས་པ་སྤྱན་རས་གཟིགས་ཁོ་ར་སྐུ་དངོས་ཏེ་ཆོས་ཀྱི་རྒྱལ་པོ་སྲོང་བཙན་སྒམ་པོ་གི་སྐུ་ལུ་སྤྲུལ་ཏེ་གི་སྦེ་ཏེ་བོད་ཁམས་ལུ་དམ་པའི་ཆོས་ཀྱི་བསྟན་པ་ཐོག་མར་བཙུགས་ཏེ་གི་ག་དེ་སྦེ་མཛད་ཅི་ག་གི་ལོ་རྒྱུས། ད་ཨ་ནཱ་ལུ་ང་བཅས་ར་རྒྱ་བཟའ་ཀོང་ཇོ་གི་ལོ་རྒྱུས་བལ་བཟའ་ཁྲི་བཙུན་གྱི་ལོ་རྒྱུས་ག་ཡང་ཨ་ནི་ཚུ་ནང་ཡོད་ལགས། མཁྱེན་མི་འདོད་པ་ཡོད་པ་ཅིན་ཏེ་མ་ཎི་བཀའ་འབུམ་འདི་ཚར་གཅིག་མཇལ་ཟེར་ཞུ་ནི། ང་གིས་ཚར་གཅིག་མཇལ་ཡི་ལགས། ད་ཨ་ནི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ད་མ་ཎི་བཀའ་འབུམ་གྱི་ལུང་འདི་ཚུ་འདོན། ཏེ་ད་ལུང་གནང་། ཏེ་ད་ཟླཝ་དྲུག་པའི་གི་ཚེས་5ལས་ཏེ་འགོ་བཙུགས་ཅི་ཟེར་མས་ཡ་གི། ཚེས་5ལས་ཏེ་ད་མ་ཎི་དུང་སྒྲུབ་འགོ་བཙུགས་ཏེ་གི་སྦེ་སྔ་དྲོ་སྤྱན་རས་གཟིགས་གསེར་ཕྲེང་གི་ཆོ་ག་ཟེར་ང་བཅས་ར་ཀུན་མཁྱེན་པད་དཀར་གྱིས་མཛད་པའི་སྤྱན་རས་གཟིགས་གསེར་ཕྲེང་གི་ཆོ་ག་གི་སྒོ་ལས་སྦེ་བཏང་ཞིནམ་ལས་ཏེ་ཉི་མ་ཏེ་མ་ཎི་བགྱང་། ཏེ་མ་ཎི་ཡི་གེ་དྲུག་མའི་གི་ཏེ་གྱངས་ཁ་བསགས་ཏེ་གི་སྦེ་ཏེ་ཟླཝ་དྲུག་པའི་ཚེས་5ལས་ཟླཝ་བདུན་པའི་ཚེས་5ཚུན་ཚོད་ནང་འཁོད་ཟླཝ་གཅིག་ཨིན་མས། ཏེ་ཟླཝ་གཅིག་ཏེ་མ་ཎི་དུང་སྒྲུབ་བཙུགས། ཏེ་དེ་ལས་སྦེ་གཏང་རག་གི་ཚོགས་འཁོར་འདི་ཚུ་ཡང་ཏེ་བསྐོར་སྦེ་སྦེ་ཏེ་ལེགས་ཤོམ་སྦེ་གྲོལ་ཡི་ཟེར་མས། དེ་དུས་ལྷོ་མཚམས་ཀྱི་ཕྱོགས་སུ་རྩོད་རྙོག་གི་དྲི་བསུང་རིམ་བཞིན་ཐོན་མུས་སུ་ཡོད་པས། དགེ་འདུན་ཟླ་སྐྱོང་གིས་ང་ལ་ད་ཆར་བསྟན་སྤྱིའི་སྐུ་རིམ་ཁག་ནས་བདེ་ཆེན་ཕུག་ཏུ་དགེ་བསྙེན་ཇག་པ་མེ་ལེན་གྱི་གསོལ་ཁ་དེ་ཁྱོད་ཀྱིས་གསོ་དགོས་པ་འདུག། དེ་ཟད་འགྲོ་ཇི་སོང་གི་རྩིས་ཁྲ་ཁྱོད་རང་གིས་བཏོན་ནས་ཁྱེར་ཤོག་ཟེར་བ་དེ་བཞིན་ཕྱིན་ཟེར། ད་ཨ་ནི་སྐབས་ལུ་ཏེ་ང་བཅས་ར་སྤྱི་ལོ་1990ལུ་ཕར་ཏེ་ལྷོ་མཚམས་ཀྱི་བྱིའུ་གནམ་མེད་ས་མེད་ཤུགས་སྦེ་ཐོན་མི་ག་ཨིན། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ནཱ་སྐུ་རིམ་བསག་དགོཔ་འདི་ཁག་ཆེཝ་ལས་བརྟེན་ཏེ་ཏེ་གྲྭ་ཚང་དགེ་འདུན་ཏེ་ལྷག་པར་དུ་ཨ་ནི་ཏེ་ང་བཅས་ར་ནཱ་གི་ཏེ་མགོན་ཁང་རྩ་ཆེ་དྲགས་འདི་ཚུ་ནང་ལུ་ཏེ་བསྟན་སྤྱི་གི་སྐུ་རིམ་བསགཔ་ད་ལུ་ཏེ་ཡར་བདེ་ཆེན་ཕུག་གི་ཏེ་ད་དགེ་བསྙེན་རྒྱ་ཚ་བསག་ནི་གི་ཏེ་འདི་ཏེ་ད་ཁྲི་རབས་70པ་ཏེ་ད་ང་བཅས་ར་སྒྲ་སློབ་སྒྲུབ་ཟེར་ཞུ་བའི་སྨོ། ཏེ་ཁོང་ལུ་ཏེ་ཁྱེད་ཀྱིས་སྦེ་བསག་དགོ་པས་ཟེར། བདེ་ཆེན་ཕུག་གི་དགེ་བསྙེན་འདི་ཁྱོད་ཀྱི་དགེ་བསྙེན་གྱི་གསོལ་ཁ་འདི་བསག་པར་ཁྱོད་བྱོན་དགོ་པས། ཏེ་ཡར་འགོ་འདྲེན་འདི་ཁྱོད་ར་གིས་འཐབ། ཏེ་ཟད་འགྲོ་ཡང་ག་དེམ་ཅིག་འགྱོ་ཡི་ག་ལོག་ཤུལ་ཤུལ་ལས་རྩིས་ཁྲ་བཏོན་ཏེ་གི་འབག་ཤོག་ཟེར། ཏེ་ཟླ་སྐྱོང་གིས་དེ་སྦེ་ཞུ་དེས་ཟེར་མས་ལགས། ད་ཟླ་སྐྱོང་འདི་ག་ཨིན་ན་མ་ཤེས་ཏེ་ག། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་ཡར་བདེ་ཆེན་ཕུག་ལུ་ཏེ་ང་བཅས་ར་རྒྱལ་ཁབ་ཀྱི་སྐུ་རིམ་ཏེ་དགེ་བསྙེན་རྒྱ་ཚ་གཙང་མ་བྱོན་ཡི་ཟེར། ཏེ་དགེ་བསྙེན་ཇག་པ་མེ་ལེན་ཟེར་མི་འདི་ཏེ་ད་ང་བཅས་ར་དགྲ་ལྷ་ཨིན་མས་སྨོ་ལགས། ཏེ་དང་ཕུ་ལས་ར་རུང་ང་བཅས་ར་མར་ཏེ་རུང་མི་རྗེ་འཇིགས་མེད་རྣམ་རྒྱལ་ཏེ་ད་སྐབས་ལས་ར་ཏེ་ཕྱི་གླིངཔ་དང་གཅིག་ཁར་ཏེ་ཕར་གདུང་བསམ་བདེ་བ་ཐང་ལས་མར་ཕྱི་གླིངཔ་དང་གཅིག་ཁར་དམག་རྐྱབ་པའི་གི་སྐབས་ལུ་ཏེ་ཡར་ག་ཅི་ལོ་ཇག་པ་མེ་ལེན་ལས་ཏེ་རྒྱབ་སྐྱོར་འདི་ཚུ་ཞུ། ཏེ་ནཱ་ལས་མར་ད་ཨ་ནི་སྦེ་འབདཝ་ད་ལུ་མར་ལས་དམག་གི་རྒྱལ་ཁ་འདི་ཚུ་ཐོབ་སྦེ་ཏེ་ཇག་པ་མེ་ལེན་ལུ་བཀའ་དྲིན་དྲན་རྟེན་བཟུམ་ཅིག་སྦེ་ད་རེས་ཡར་ཏེ་སྦུག་གི་གཙོ་བོ་རྒྱལ་པོའི་གི་དགེ་བསྙེན་ཟེར་བདེ་ཆེན་ཕུག་གི་སྦུག་གི་གཙོ་བོ་ཡོད་མི་འདི་ད་ཨ་ནི་མི་རྗེ་འཇིགས་མེད་རྣམ་རྒྱལ་གྱིས་མར་ཕྱི་གླིང་པའི་དམག་ལས་རྒྱལ་ཁ་ཐོབ། དགེ་བསྙེན་ཇག་པ་མེ་ལེན་གྱི་རྒྱབ་སྐྱོར་དྲིན་འདི་སྦེ་མཛདཔ་ལས་བརྟེན་ཏེ་ཏེ་རྒྱལ་ཁ་ཐོབ་ཐོབ་པའི་གི་ད་བཀའ་དྲིན་དྲན་རྟེན་བཟུམ་ཅིག་སྦེ་ད་ཨ་ནི་སྦུག་གི་སྐུ་འདི་བཞེངས་བཞེངསམ་ཨིན་ཟེར་མས་པ་ལགས། ཏེ་ཕར་གཡས་ཁ་ཐུག་གི་ཁོ་ན་ཡོད་མི་འདི་ཏེ་ཞལ་འབགཔ་འདི་ང་བཅས་ར་ཙན་དན་ལས་གྲུབ་གྲུབ་པའི་ཤིང་གི་ཨིན་ཟེར་མས། ཏེ་གསུང་བྱོན་མ་ཨིན་ཟེར། ད་ཨ་ནི་ཧེ་མ་འབད་བ་ཅིན་དགེ་འདུན་པའི་གི་ཨིན་ཟེར། ཏེ་ཨ་ལུ་དགེ་བསྙེན་གསུམ་སྦེ་བརྩིཝ་མས་པ། སྦུག་གི་འདི་རྒྱལ་པོའི་དགེ་བསྙེན། གཡས་ཁ་ཐུག་གི་འདི་དགེ་འདུན་པའི། གཡོན་གྱི་འདི་མི་སེར་གྱི་ཨིན་ཟེར། ད་ཨ་ནི་སྦེ་ཡོདཔ་ད་ལུ་ད་གཡོན་ལུ་འདི་ང་མཇལ་མ་མཇལ། ཏེ་ད་ཡོད་ག་མེད་ག་ཡང་མ་ཤེས་ལགས། ད་ཕར་གྱི་ཁུ་ཅིག་ནང་གཙང་དང་གཡོན་བཞུགས་བཞུགས་འབདཝ་མ་ཤེས། མ་པ་ཡར་ད་ལྟོ་ངོ་མ་སྦེ་མཇལ་ནི་ཡོད་མི་ཨིན་ར་མས། ཏེ་དེ་ཧེ་མ་འབད་བ་ཅིན་ཡར་ནང་ཁོག་ནང་ག་ག་སྦེ་འཛུལ་ཆོགཔ་ལགས། དེ་ཁར་མི་ཡང་གནམ་མེད་ས་མེད་མིན་ནུག། ཏེ་རུང་ད་རེས་ནངས་པ་གནམ་མེད་ས་མེད་ཀྱི་མི་རྒྱུ་འགྲུལ་མང་འབད་བ་ལས་ཏེ་ད་རུང་གཞུང་གི་ཞབས་ལས་བཀའ་དམ་དམ་སྦེ་གནང་། ད་ཡར་རུང་ཏེ་ང་བཅས་ར་ཏེ་རྫོང་ནང་ལས་ཀྱི་ཏེ་ཡར་ལས་ཕར་གྱི་ཏེ་སྐྱབས་རྗེ་རིན་པོ་ཆེ་ལ་སོགས་པ་སྐྱབས་རྗེ་འདི་དེ་སྦེ་བྱོན་ཡང་མི་བྱོན། རྗེ་མཁན་མི་བླམ་མཁན་མི་ཁྲི་ཐོག་ལུ་བྱོན་ཞིནམ་ལས་ཏེ་བདེ་ཆེན་ཕུག་བྱོན་ནི་མིན་ནུག། དང་ཕུ་ལས་ར་ཏེ་སློབ་དཔོན་བཞི་པའི་གི་རིགས། དེ་བཟུམ་སྦེ་ང་བཅས་ར་སློབ་དཔོན་ལྷན་རྒྱས་རྣམ་པ་ལྔ་འདི་ཚུ་དེ་བཟུམ་སྦེ་དེ་བཟུམ་སྦེ་ང་བཅས་ར་མི་དབང་སྐུ་འཁོར་འདི་ཚུ་བྱོན་པ་ཅིན་རྐྱངམ་ཅིག་ཏེ་རུང་ཡར་ནང་ཁོག་ནང་མ་གཏོགས་ཅིག་པོ་གཞན་ཏེ་ནང་ཁོག་ནང་དེ་སྦེ་འཛུལ་མི་ཆོགཔ་ལགས། ཏེ་ཧེ་མ་འབད་བ་ཅིན་ག་དགོ་པས་ཏེ་དེ་སྦེ་འཛུལ་ནི་འདུག། ཧེ་མ་ང་བཅས་ཨ་ལུ་ཅིག་སྦེ་སྡོད་པའི་སྒང་ལུ་མི་ཡང་གནམ་མེད་ས་མེད་ད་རེས་བཟུམ་སྦེ་མེད་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་ཏེ་ད་ག་ཅི་གུ་ཅི་གི་དུས་ཆེན་སྦེ་ཨ་ནི་བཟུམ་སྦེ་ཁ་ཐུག་འབད་བ་ཅིན་ད་མར་ག་རི་གི་བཞག་ས་གི་པར་ཀིང་ནང་ལས་འགོ་བཙུགས་གྱལ་བཙགས་ཏེ་འགྱོ་དགོ་པས་སྨོ་ལགས། ད་ཨ་ནི་འབདཝ་ད་དགེ་བསྙེན་ཇག་པ་མེ་ལེན་འདི་ད་ང་བཅས་ར་གནམ་མེད་ས་མེད་ཀྱི་བསྟན་སྲུང་ཐམས་ཅད་ཀྱི་ནང་ནས་མཐུ་རྩལ་ཆེ་བ་ལགས། ལྷག་པར་དུ་ཏེ་ད་དམག་དང་ཇག་པ་གི་ཏེ་ང་བཅས་ར་དགྲ་ལ་ཇག་པར་བྱེད་ཅིང་སྲོག་མེ་ལྟར་དུ་ལེན་པས་ན་ཇག་པ་མེ་ལེན་ཟེར། ཏེ་ཨ་ནི་སྦེ་ཏེ་སྤྱིར་བཏང་གི་ཀུན་མཁྱེན་རིན་པོ་ཆེ་གིས་ཕར་ཏེ་ད་ང་རྒྱུད་མང་གི་དེ་ནང་ལུ་ཏེ་ད་ཇག་པ་མེ་ལེན་གྱི་བཤད་པ་འདི་དེ་སྦེ་རྐྱབ་ནུག་ལགས། ཇག་པ་མེ་ལེན་ཟེར་ག་ཅི་ལས་བརྟེན་ཏེ་སླབ་དགོཔ་སྨོ་ཟེར་བ་ཅིན་དགྲ་ལ་ཇག་པར་བྱས་ནས་ཟེར། ཏེ་ད་བསྟན་པ་དང་སེམས་ཅན་ལུ་གནོད་པའི་གི་དགྲ་ཡོད་པ་ཅིན་ཁོ་ཇག་པ་བཟུམ་སྦེ་ད་ལྟོ་དང་ད་ལྟོ་ཏེ་ཇག་པ་ཟེར་བ་ཅིན་ང་བཅས་རྒྱ་གར་ནང་འབད་བ་ཅིན་ཌ་ཀུ་ཟེར་སླབ་དོ་བཟུམ་སྦེ་འོང་ལགས། ད་ཨ་ནི་སྦེ་དགྲ་ལ་ཇག་པར་བྱས་ནས་ཟེར། སྲོག་མེ་ལྟར་དུ་ལེན་པ་ཟེར། སྲོག་ང་བཅས་ནི་མེ་འདི་ཚུ་ག་དེ་སྦེ་ལེན་འོང་ཐབ་ཚང་ནང་ལས། ཏེ་ད་རེས་ནངས་པ་འདི་མེ་ལེན་དགོཔ་མིན་ནུག་པ། དང་ཕུ་འབད་བ་ཅིན་ཏེ་ད་ང་བཅས་ར་མེ་ལེནམ་ཟེར་ལེན་དགོ་པས། ད་ཨ་ནི་འབདཝ་ད་མེ་འདི་ཚུ་ཨ་ནི་སྦེ་ལྟེབ་ཅིག་འབབ་ཅིག་འགྱོ་དགོ་པ་ཏེ་སྨོ་ཤིག། ཨ་ནི་བཟུམ་སྦེ་ཏེ་སྲོག་དབུགས་འདི་ཚུ་མེ་བཟུམ་སྦེ་ལེན་ཏེ་འབག་འགྱོ་ནི་འདི་གིས་ཁོ་ལུ་ཇག་པ་མེ་ལེན་ཟེར། ཏེ་ཨ་ནི་སྦེ་ཧེ་མ་རུ་ཏེ་ང་བཅས་ར་ནཱ་ང་བཅས་ཀྱི་བསྟན་པའི་གི་སྲུང་མ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་དམ་ལུ་མ་བཏགས་པའི་ཧེ་མ་ཁོ་རུ་ཕར་བོན་པོ་གི་སྲུང་མ་ཨིན་མས་ལགས། བོན་པོ་ནང་ལུ་བོན་ད་ཤན་པ་དམར་པོ་ཞང་ཞུང་བོན་གྱི་སྐྱོང་བ་དགྲ་ལྷའི་རྒྱལ་པོ་ཟེར་བའི་སྐབས་སུ་ལུ་ཀུན་མཁྱེན་རིན་པོ་ཆེ་གིས་ཏེ་དགེ་བསྙེན་གྱི་ཏེ་ང་བཅས་ར་གསོལ་ཁ་ཧཱུྃ་སྒྲ་16པའི་ནང་ལུ་འབད་བའི་སྐབས་དེ་ལུ་དེ་ལས་ཏེ་ཐོ་བ་སྲིད་པའི་ཡ་སྟེང་གི་རྩུབ་འགྱུར་ཚལ་དུ་རུ་མཚོན་ཅན། དཀར་པོ་ལྷ་ཡི་དབང་ཕྱུག་གི་དམག་དཔོན་ཆེན་པོ་གཤེགས་སུ་གསོལ་ཟེར་ཡར་སུམ་ཅུ་རྩ་གསུམ་འབད་བ་ཅིན་ལྷ་ཡི་གི་དམག་དཔོན་ཨིན་ཟེར་མས་པ་ལགས། དམའ་བ་ས་འོག་རིམ་པ་དགུའི་གྲོང་ཁྱེར་ཕྱོགས་ན་སྲོག་དང་མ། ཆོས་ཀྱི་རྒྱལ་པོ་གཤིན་རྗེའི་ལས་མཁན་ཆེན་པོ་གཤེགས་སུ་གསོལ་ཟེར་སྐབས་སུ་ལུ་མར་དེ་ལས་ཏེ་ས་འོག་རིམ་པ་དགུ་ཡོད་ལུ་འབད་བ་ཅིན་གཤིན་རྗེ་ཆོས་ཀྱི་རྒྱལ་པོ་གི་སྐུ་མདུན་ལུ་ཏེ་ལས་མཁན་ཏེ་ལ་ལུ་ཅིག་གིས་ཨ་ཝ་གླང་མགོ་འདི་ཨིན་ཟེར་སླབ་མས་ལགས། ད་ཨ་ནི་སྦེ་མས། ལས་མཁན་ཆེན་པོ་གཤེགས་སུ་གསོལ། དེ་ལས་ཧཱུྃ་དམའ་བ་ས་འོག་རིམ་པ་དགུའི་གྲོང་ཁྱེར་ཆོས་ཀྱི་རྒྱལ་པོ་ལས་མཁན་ཆེན་པོ། བར་གྱི་བདུད་ཡུལ་ཁ་ར་གླིང་། གདོང་དམར་ཡུལ་ན་ཨ་བསེ་རྒྱལ། ཞང་ཞུང་བོན་གྱི་སྐྱོང་བ་ཆེ། དགྲ་ལྷའི་རྒྱལ་པོ་གཤེགས་སུ་གསོལ་ཟེར། ཧེ་མ་བོད་ལུ་སངས་རྒྱས་ཀྱི་བསྟན་པ་མ་དར་བའི་སྐབས་ལུ་བོད་ཀྱི་ཡུལ་འདི་གི་མིང་ག་ཅི་སླབ་སྨོ། ཏེ་བདུད་ཡུལ་ཁ་རག་གླིང་ཟེར་སླབ་ཨིན་མས། ཨ་ནཱ་ལུ་ཏེ་ཞང་ཞུང་གི་བསྟན་པ་ཞང་ཞུང་གི་བོན་གྱི་བསྟན་པ་དར་སྡོད་པའི་སྐབས་སུ་ལུ་ཞང་ཞུང་བོན་གྱི་སྐྱོང་བ་ཨིན་ཟེར་མས། བོན་གྱི་སྲུང་མ། ཞང་ཞུང་བོན་གྱི་སྐྱོང་བ་ཆེ། དགྲ་ལྷའི་རྒྱལ་པོ་གཤེགས་སུ་གསོལ། ད་ཨ་ནཱ་ལས་སྦེ་ང་བཅས་ཁོ་ར་བཞུགས་པའི་གི་གནས་ངོ་མ་འདི་ཏེ་ནཱ་ལྷག་པར་མོན་ཁམས་མཐོན་པོ་ཡི། བདེ་ཆེན་གནས་ནས་བཙན་རྒོད་ཀྱི། རིག་འཛིན་བླ་མའི་བཀའ་ཉན་མཆོག། ཇག་པ་མེ་ལེན་གཤེགས་སུ་གསོལ་ཟེར་བའི་སྐབས་སུ་ལུ་དེ་ལས་ནཱ་བཞུགས་པའི་གི་གནས་ནི་ཏེ་ང་བཅས་ར་བདེ་ཆེན་ཕུག། ཏེ་ཧེ་མ་ལས་ར་ནཱ་ཨིན་མས་བཙན་མཁར། ད་ཨ་ནཱ་ལས་སྦེ་ཏེ་ད་ཞང་ཞུང་བོན་གྱི་སྐྱོང་བ་ལས་སྦེ་ཏེ་ད་རུང་ཕར་ཨོ་རྒྱན་གུ་རུ་རིན་པོ་ཆེ་གི་རིག་འཛིན་བླ་མའི་བཀའ་ཉན་མཆོག་ཟེར་དམ་ལུ་བཏགས་ཏེ་གི་སྦེ་ཏེ་གསང་སྔགས་ཀྱི་བཀའ་ཡི་སྲུང་མ་སྦེ་བསྐོས། ཏེ་ལྷག་པར་དུ་ང་བཅས་ཀྱི་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་ཆོས་སྲུང་སྦེ་ནམ་བྱོན་ཡི་ཟེར་བ་ཅིན་དེ་ལས་ཏེ་འཇམ་དབྱངས་སེང་གེ་འཇམ་དབྱངས་འཇམ་དབྱངས་ཀུན་དགའ་སེང་གེ། འཇམ་དབྱངས་ཀུན་དགའ་སེང་གེ་ད་ཡུལ་ཅིག་ང་ལྟ་བ་ཅིན་དུས་རབས་འབད་བ་ཅིན་14པའི་ནང་ཡོད་མི་ཚུ་ཅིག། འཇམ་དབྱངས་ཀུན་དགའ་སེང་གེ་ཧེ་མ་ཡང་ཏེ་གནས་གཞི་སྟང་འགྲོ་དང་སྨན་རྩིས་ཕུག་འདི་ཚུ་ནང་ལུ་ཏེ་སྒྲུབ་པ་གནང་སྟེ་བཞུགས་བཞུགས་པ་ཏེ་ནཱ་ཏེ་ཁོ་བདེ་ཆེན་ཕུག་ལུ་ར་བུ་དགོན་པ་ཟེར་ཡར་སྒྲུབ་སྡེ་ཏེ་ཕ་གི་རྟོགས་ལྡན་ཕ་ཇོ་གི་གདུང་རབས་འདི་ཚུ་གིས་ཏེ་ཡར་ལས་མར་བདག་འཛིན་འབད་དེ་བདེ་ཆེན་ཕུག་གི་ཏེ་ད་གདན་ས་ར་བུ་དགོན་པ་ཟེར་ཨ་ནཱ་ལུ་ཏེ་ང་བཅས་ར་སྒྲུབ་པའི་གི་སྡེ་བཙུགས་སྦེ་ཏེ་ཨ་ནི་སྦེ་ཡོདཔ་ད་ལུ་ཏེ་ཨ་ནཱ་ལུ་ཏེ་དམ་སྤྲུལ་བློ་ལྡན་རྒྱལ་པོ་ཟེར་མི་འདི་གི་སྐབས་ལུ་ཏེ་ཡར་ཨ་ནི་དམ་སྤྲུལ་བློ་ལྡན་རྒྱལ་པོ་གིས་སྦེ་དེ་ལས་ཏེ་འཇམ་དབྱངས་ཀུན་དགའ་སེང་གེ་ཡར་ལས་མར་ཏེ་ཡར་ར་བུ་དགོན་པ་གི་སྒྲུབ་སྡེ་ནང་ལུ་བཀའ་ཆོས་གནང་ནི་སྦེ་ཞུ་ཞུཝ་ཨིན་མས། ཡར་ལས་མར་ཞུ། དེ་ལས་ནཱ་ཀུན་དགའ་སེང་གེ་ཡར་ཏེ་ད་རེས་ཡར་བདེ་ཆེན་ཕུག་གི་ཨ་ནི་ལྷ་ཁང་ཡོད་ས་འདི་གི་གདོང་ཁ་ཏེ་ད་བཙན་མཁར་དེ་བ་ལྷ་ཁང་མེད་པ་ཏེ་ཨ་ནཱ་ལྷོདཔ་ད་ལུ་ཏེ་དགེ་བསྙེན་ཇག་པ་མེ་ལེན་ཁོ་ར་ཤན་པ་འབུམ་གྱི་ཚོགས་དང་བཅས་པ་སྦེ་དེ་ལས་ཏེ་འཇམ་དབྱངས་ཀུན་དགའ་སེང་གེ་གི་སྐུ་མདུན་ལུ་བཅར་རང་གཟུགས་བསྟན་སྲོག་གི་སྙིང་པོ་ཕུལ། དཔལ་ལྡན་འབྲུག་པའི་བཀའ་ཡི་བསྟན་པ་སྦེ་སྲུང་མ་སྦེ་ཁས་བླངས་ཏེ་གི་ལོག་སྟེ་ར་ད་ཨ་ནི་གི་རྡོ་འདི་ནང་ལུ་ཐིམ་སོངམ་ལས་བརྟེན་ཏེ་གི་སྦེ་ཏེ་གཡུས་ཀྱི་མིང་ཐིམ་ཡུལ་ཟེར་ཐིམ་ཕུག་ཟེར། ཏེ་ཐིམ་པའི་བདེ་ཆེན་སྦུག་ཟེར་ཏེ་ཨ་ནི་སྦེ་འདུག་ལགས། བདེ་ཆེན་ཕུག་ཟེར་མེན་མས། དེ་ཁར་བདེ་ཆེན་སྦུག་ཟེར་འཇམ་དབྱངས་ཀུན་དགའ་སེང་གེ་ཁོ་རའི་རྣམ་ཐར་ནང་ལུ་ཨ་ནི་སྦེ་འདུག། ད་ཨ་ནི་སྦེ་དེ་ལས་ཏེ་དཔལ་ལྡན་འབྲུག་པའི་བཀའ་ཡི་སྲུང་མ་སྦེ་བྱོན་འབད་ཞིནམ་ལས་སྦེ་ཏེ་རིམ་པ་བཞིན་དུ་ལོག་སྟེ་ཡོངས་གྲགས་འདི་ཏེ་ང་བཅས་ར་ཏེ་ད་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ཏེ་ད་མཐུ་ཆེན་ཆོས་ཀྱི་མགོན་པོ་དང་ཨ་ནི་འདི་ཚུ་གི་སྐབས་ལུ་དེ་ལས་ཏེ་ཡོངས་གྲགས་སྦེ་ང་བཅས་དཔལ་ལྡན་འབྲུག་པའི་བཀའ་སྲུང་གི་གྲལ་ཁར་ལུ་ཏེ་ད་ལྟོ་ནཱ་ང་བཅས་ཀྱི་བཀའ་སྲུང་གི་གྲལ་ཁར་ལུ་དགེ་བསྙེན་གྱི་རྒྱལ་སྲས་ནང་ལུ་ཏེ་སངས་རྒྱས་བསྟན་པ་སྲུང་བའི་ཕྲིན་ལས་པ། དམ་ཉམས་དགྲ་བོ་སྒྲོལ་བའི་ཤན་པ་སྟེ་ཟེར་མི་འདི་ཏེ་ཀུན་མཁྱེན་པད་དཀར་གྱི་སློབ་མ་ཨིན་བླ་མ་ཨིན་མི་གི་ཏེ་ད་མཐུ་ཆེན་རྡོ་རྗེ་འཛིན་པ་ཆེན་པོ་མཐུ་ཆེན་ཆོས་ཀྱི་མགོན་པོ་གིས་མཛད་མཛདཔ་ཨིན། ཏེ་དེ་ལས་ལོག་ཤུལ་ཤུལ་མ་ཏེ་ཡོངས་འཛིན་ཀུན་དགའ་ལྷུན་གྲུབ་དང་ཏེ་ད་ཕར་ལས་མར་འབྲུག་ཆེན་རིན་པོ་ཆེ་གིས་ཏེ་ཕར་ལས་མར་འབདཝ་ད་ལུ་ཡོངས་འཛིན་ཀུན་དགའ་ལྷུན་གྲུབ་ཟེར་མི་འདི་གི་སྐབས་ལུ་ཏེ་ང་བཅས་ར་དམ་ཅན་ཤན་པ་ག་ལུ་དགེ་བསྙེན་ཇག་པ་མེ་ལེན་གྱི་འཁོར་ཏེ་ད་སྲོག་གཅོད་བདུད་ཀྱི་ཤན་པ་སྲོག་གཅོད་གཤིན་རྗེའི་ཤན་པ་སྦྲུལ་གཅོད་བདུད་ཀྱི་ཤན་པ་དེ་ལས་ག་ཅི་ལོ་དགུ་གཅོད་བཙན་གྱི་ཤན་པ་ཟེར་གསུམ་ཡོདཔ་སྨོ། སྲོག་གཅོད་གཤིན་རྗེའི་ཤན་པ་ཨིན། སྦྲུལ་གཅོད་བདུད་ཀྱི་ཤན་པ། དགུ་གཅོད་བཙན་གྱི་ཤན་པ་ཟེར་ཨ་ནི་དགུ་གཅོད་ཆེན་པོ་བཙན་གྱི་ཤན་པ་གིས་ཏེ་རང་གཟུགས་དངོས་སུ་སྟོན་ཏེ་གི་སྦེ་ཡོངས་འཛིན་ཀུན་དགའ་ལྷུན་གྲུབ་ཀྱི་སྐབས་ལུ་ཏེ་དེ་སྦེ་བྱུང་མི་ལོ་རྒྱུས་ཡོད། ད་དེ་ཚུ་ད་ལོ་རྒྱུས་ཕར་བཞག། ད་དགེ་བསྙེན་ཇག་པ་མེ་ལེན་གྱི་ནཱ་ལས་མར་འདི་ཚུ་སྨོ་ཤིག། དགེ་བསྙེན་གྱི་རྣམ་ཐར་བཤདཔ་མེན་མས་ཏེ་ད་ལྟོ། ཡ་ད་དེ་ལས་ཨ་ནི་ཡ་ཏེ་དགྲ་ལྷ་སྦེ་ཞུ་དགོ་པའི་ལོ་རྒྱུས་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ཡ་གི་བདེ་ཆེན་ཕུག་གི་ཏེ་སྐུ་རིམ་འདི་དེ་ལས་ཏེ་ཁོ་ང་བཅས་ར་ཁྲི་རབས་70པ་གིས་གནང་དགོ་པས་ཟེར་འབད་ཞིནམ་ལས་ཏེ་ཡར་བདེ་ཆེན་ཕུག་ལུ་བྱོན། ཡར་གཙུག་ལག་ཁང་ཐོག་ཁ་ཏེ་ཧེ་མ་འབད་བ་ཅིན་ཐོག་ཁ་མཛད་ནི་ཡོད། ཡར་ཐོག་ཁ་འདི་གཞན་བྱིན་རླབས་ཆེ་དྲགས་ཨིན་ལགས། འཇམ་དབྱངས་ཀུན་དགའ་སེང་གེ་གི་སྐུ་གདུང་མཆོད་རྟེན་འདི་ཡར་ཐོག་ཁར་ཡོད་པས། སྨོན་ལམ་ག་བཏབ་མཐུས་ཟེར། ད་ཨ་ནི་ན་ཧིང་གཞེས་ཧིང་ལས་ཏེ་ཨ་ནི་ང་བཅས་ར་ཡར་ཅ་ལ་རྒྱག་མི་གི་ཕྱི་ཐག་འབད་ཞིནམ་ལས་ཏི་རུ་ཡར་ཐོག་ཁར་མི་འགྱོ་ནི་མེདཔ་སྦེ་བཟོ་ནུག་པ། ད་ཨ་ནི་གཞན་ཡར་ཐོག་ཁ་འདི་གནམ་མེད་ས་མེད་ཀྱི་ཁག་ཆེ་དྲགས་ཨིན་ལགས། བྱིན་རླབས་ཆེ་དྲགས། ཏེ་མར་འོག་འདི་དགེ་བསྙེན་སྨོ། ང་བཅས་ར་ཕྲིན་ལས་བཅོལ་དགོཔ་སྨོ། ཏེ་བྱིན་རླབས་འདི་ཡར་ཐོག་ཁ་ཏེ་འཇམ་དབྱངས་ཀུན་དགའ་སེང་གེ་གི་སྐུ་གདུང་ཡིད་བཞིན་ནོར་བུ་གི་སྤྱན་སྔར་ལས་སྐུ་གདུང་ཟེརཝ་ད་ལུ་ཨ་ནི་སྐུ་གདུང་མཆོད་རྟེན་སྦེ་བཞེངས་ཏེ་མཆོད་རྟེན་གནམ་མེད་ས་མེད་སྦོམ་མེད། ད་ཨ་ནི་ཧེ་མ་ལས་ག་གིས་སླབ་མས་ལགས། སྨོན་ལམ་བཏབ་ཚད་ཅིག་པོ་མཐུས་ཟེར། ཏེ་ཡུདཔ་ཅིག་ལས་ད་ཨ་ནི་གི་གནས་འདི་ཚུ་ཏེ་ང་བཅས་ར་གནས་བཤད་ཟུར་ཉམས་འདི་ཏེ་གནམ་མེད་ས་མེད་ཤེས་མི་མིན་ནུག་པ། ད་རེས་ནངས་པ་ད་ཨ་ནི་སྦེ་ཏེ་ཡོད་ཟེར་ཞུ་ནི། ད་ཨ་ནི་ཡར་ཐོག་ཁ་ལུ་གཙུག་ལག་ཁང་ཐོག་ཁ་ལུ་ཏེ་ཞག་བདུན་ཕྲག་གཅིག་ད་ཧབ་ཏ་གཅིག་ཡར་ལུ་བཞུགས་པའི་གི་རིང་ལུ་ཏེ་དགེ་བསྙེན་གྱི་གསོལ་ཁ་འདི་ཚུ་ལེགས་ཤོམ་སྦེ་བསགས། ཏེ་ལོག་ཡར་ལས་མར་སྦེ་ལོག་སྦེ་སྦེ་ཏེ་དེ་གི་ཟད་རྩིས་བཏོན་ཡི་ཟེར་མས། ཟད་རྩིས་བཏོནམ་ད་ལུ་དེ་ལས་ཏེ་ཁྲི་རབས་70པ་ཁོ་ར་གིས་ཟད་རྩིས་ག་དེ་སྦེ་ར་བཏོན་རུང་ཆུམ་བྱེ་དོ་ལས་བརྒལ་ཏེ་མ་པ་ལས་ཐོན་ནི་མིན་ནུག་ཟེར་མས་ལགས། ཏེ་ད་ཨ་ནི་ད་ཧབ་ཏ་གཅིག་སྐུ་རིམ་བསགས་སྡོད་པའི་ནང་འཁོད་ལུ་ཟད་རྩིས་འདི་ཟད་རྩིས་འདི་ཏེ་ཆུམ་བྱེ་དོ་འབད་མི་ཅིག་བཏོན་སྦེ་སྦེ་ཏེ་མར་དགེ་འདུན་བདག་སྐྱོང་ལུ་ཨ་ནི་ཡར་སྐུ་རིམ་ལུ་ཧབ་ཏ་གཅིག་བསགས་བསགས་པའི་ཟད་རྩིས་འདི་ཨ་ནི་ཨིན་མས་ཟེར། ཏེ་མར་བདག་སྐྱོང་གི་གདོང་ཁར་སྟོནམ་ད་བདག་སྐྱོང་གིས་ཏེ་ཞུཝ་མས་ཟེར་མས། པའོ་ཁྱོད་ཀྱིས་དེ་བཟུམ་འདི་ཏེ་ག་ནི་ཡང་མེན་མས་ཟེར། ཏེ་ད་དེ་བ་འདི་ཏེ་ཆང་རྒྱབ་དང་ཡར་ཚོད་བསྲེ་དྲང་དྲང་མི་གི་ལྟོ་ཐུད་བཟུམ་ཅིག་སྦེ་ད་ཨ་ནི་བསྣམས་ཟེར། ཏེ་ཏི་རུ་1500འབད་མི་ཅིག་དེ་ལས་ཏེ་ད་ཨ་ནི་སྦེ་ཕུལ་དེས་ཟེར་མས་ལགས། ཏི་རུ་2500ཕུལ་བ་དངུལ་ཀྲམ་1500སྤྲད་བྱུང་ཟེར་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཅིག་ཁར་བཞག་དགོཔ་བཟུམ་ཅིག་འདུག། ང་བལྟ་བ་ཅིན་ད་མཚམས་དང་འཁྲིལཝ་ད་ཨིན་པས་ལགས། ད་ཨ་ནཱ་ལས་མར་འགྱོ་བ་ཅིན་ད་རུང་ལོ་རྒྱུས་ཅིག་སོ་སོ་རྣམ་པ་འགྱོ་ག་ལས་ད་ཨིན་གྱི་ལོ་རྒྱུས་ད་ཨ་ནི་ཁ་ཁ་གི་ཁུར་རྣམ་པ་འཛིན་ནི་འདི་གིས་གནམ་མེད་ས་མེད་ཐོ་ཅིག་ཕོག་དོ། ད་ཏེ་ཨིན་རུང་ཡང་ཏེ་ང་བཅས་ར་ལོག་ཅི་ལོག་ཅི་ང་བཅས་ཀྱིས་རྣམ་ཐར་བཤད་མི་ཚུགས་པས་སྨོ་ལགས། ཏེ་བཤད་པའི་གི་ནམ་དུས་ལུ་ཏེ་རང་གིས་ག་བཤད་མི་འདི་ཏེ་དེ་ནང་ལུ་ཞུ་བཞག་ད་པ་ཅིན་ཏེ་རུང་ད་ནཱ་ལས་ཕར་བསྟན་འཛིན་གྱི་སྐྱེས་ཆེན་གཞོན་ནུ་ཏེ་མ་འོངས་པ་ནང་ལུ་ཏེ་བསྟན་པ་ལུ་ཕན་ཐོགས་མི་ལེ་ཤ་ཐོན་འོང་ལགས། དེ་བཟུམ་སྦེ་ང་བཅས་ར་ཨ་ནི་དགེ་བསྙེན་ཇག་པ་མེ་ལེན་ཟེར་མི་ཚུ་གི་ལོ་རྒྱུས་འདི་ཚུ་ག་ར་ཡང་བདེ་ཆེན་ཕུག་ཏེ་ད་ག་ཅི་སྟབས་མ་བདེཝ་ཐོན་རུང་བདེ་ཆེན་ཕུག་ལུ་འགྱོ་སྡོད་མས་སྨོ། ཡར་གྱི་འབྱུང་ཁུངས་ཅིག་ནང་ལེགས་ཤོམ་སྦེ་མ་ཤེས། ཏེ་དགེ་བསྙེན་ཟེརཝ་ད་ལུ་ཡར་བཞེངས་བཞག་མི་གི་སྐུ་ད་ཨ་ནི་ཨིནམ་འདྲས་མནོ། ད་ཨ་ནི་སྦེ་ང་བཅས་ར་ཏེ་དེ་ཚུ་གི་འབྱུང་ཁུངས་འདི་ཚུ་ཡང་ཤེས་པ་ཅིན་ཏེ་ང་བཅས་ལུ་མི་མང་ལུ་ཡང་ཕན་ཐོགས་ནི་མས། ཏེ་དེའི་ནང་ཏེ་ཉིད་ལས་ཧེ་མ་ལས་ང་ལུ་ལེ་ཤ་ཅིག་སླབ་མི་ཐོན་ཡི་ལགས། ད་ཡར་བདེ་ཆེན་ཕུག་གི་སྐོར་ལས་ཏེ་ཡར་དགེ་བསྙེན་གྱི་སྐོར་ལས་དེམ་སྐྱེས་རབས་ཅིག་བཤད་གནང་ཟེར། ཏེ་དགེ་བསྙེན་གྱི་སྐྱེས་རབས་རྒྱས་བསྡུས་ལེ་ཤ་འདུག། གུ་རུ་ཆོས་དབང་གི་གཏེར་མ་ནང་ལུ་ཡང་འདུག། དེ་བཟུམ་སྦེ་ང་བཅས་ར་དྲུང་པ་ཀུན་དགའ་མི་འགྱུར་རྡོ་རྗེ་གིས་མཛད་མི་གི་དགེ་བསྙེན་གྱི་སྐྱེས་རབས་འདི་ཚུ་ཡང་འདུག། ཏེ་དེ་ཚུ་ལོག་ཤུལ་ཤུལ་སློབ་དཔོན་ང་བཅས་ར་དབྱངས་སློབ་མཚན་སློབ་ཞིང་གཤེགས་སློབ་དཔོན་ཀུན་ལེགས་ཀྱིས་མཛད་མི་མདོར་བསྡུས་ཅིག་ཡོད། དེ་ལས་ང་གིས་ཅིག་བཟོ་ཡི་ལགས། ཧེ་མ་ཡར་སློབ་དཔོན་དབང་འདུས་རྒྱལ་མཚན་ཡར་གྱི་བདེ་ཆེན་ཕུག་གི་བཀའ་འགྱུར་དཔེ་ཏེ་བཞུགས་པའི་གི་སྐབས་ལུ་ཁོ་གིས་ང་ལུ་བཀའ་གནང་སྟེ་ད་ཨ་ནི་རྒྱས་བསྡུས་རན་ཏོག་ཏོ་ཅིག་ཏེ་ད་རུང་གཞན་ལུ་སླབ་ད་ལུ་སྟབས་བདེ་ཏོག་ཏོ་ཅིག་བཟོ་དགོ་པས་ཟེར། ད་ཨ་ནི་གི་སྐབས་ལུ་ང་གིས་ཞིབ་འཚོལ་ཆུང་ཀུ་ཅིག་འབད། ཏེ་ཕར་གུ་རུ་ཆོས་དབང་གི་ཏེ་གཏེར་བྱོན་འདི་ཚུ་ནང་ལུ་རྙིང་མ་ནང་ལུ་འབད་བ་ཅིན་གུ་རུ་ཆོས་དབང་གི་ཏེ་གཏེར་གཞུང་ཏེ་གཏེར་ཁ་འདི་ཚུ་ནང་ལུ་ཐོནམ་ཨིན་པས་ལགས། གཞན་ཁ་ལུ་ཏེ་ནམ་མ་མཇལ། ཏེ་ང་བཅས་ནང་ལས་ཏེ་འབྲུག་པ་བཀའ་བརྒྱུད་ནང་ལུ་ཕུ་ཁུངས་གཏུགས་ས་འདི་ཏེ་ཅིག་ཏེ་ཨ་ནི་དྲུང་པ་གིས་མཛད་མི་གི་ཏེ་ཨ་ནི་དགེ་བསྙེན་གྱི་སྐྱེས་རབས་ཅིག་འདུག། ད་ཨ་ནི་འདི་ཚུ་ལུ་གཏུགས་ཏེ་ཚུར་བསྡུས་ཏེ་གི་སྦེ་ད་ཨ་ནེམ་ཅིག་ང་གིས་བཟོ་བཟོཝ་ཅིག་ཡོད། ཏེ་ཧེ་མ་ང་ར་གིས་བཟོ་མི་ཡི་གུ་འདི་ད་རེས་ནངས་པ་ང་ར་འཚོལ་མ་ཐོབ་པར་འདི་ག་ལས་ཕར་བསྐྱལ་ག་མ་ཤེས། ད་ཨ་ནི་སྦེ་ཡོད་ལགས། ཏེ་ག་དེ་སྦེ་ཨིན་རུང་ང་བཅས་ར་བདེ་ཆེན་ཕུག་གི་འདི་ཏེ་ད་ཁག་ཆེ་གི་ལོ་རྒྱུས་ཅིག་མེན་ན། དེ་གིས་སྦེ་ད་རེས་དེ་ལས་འཕྲོས་ཏེ་གི་སྦེ་ཏེ་དགེ་བསྙེན་ཟེར་མི་འདི་ག་དེམ་ཅིག་ཨིན་ན། ཏེ་ད་ཨ་ནི་སྦེ་ཞུ་མི་འདི་ཨ་ནེམ་ཅིག་ཨིན། ད་ཨ་ནེམ་ཅིག་ལས་བརྟེན་ཏེ་གི་སྦེ་ཏེ་ང་བཅས་ར་མི་འདི་ཚུ་གིས་ཏེ་རྒྱུད་ལུ་ཡིད་ཆེས་རེ་རྙེད། ཏེ་བདེ་ཆེན་ཕུག་ལུ་འགྱོ་བའི་སྐབས་སུ་ལུ་སྨོན་ལམ་ངོ་མ་འདི་ག་ཏེ་བཏབ་དགོཔ་ཨིན་ན་སྨོ། ཏེ་སྨོན་ལམ་ངོ་མ་འདི་མར་ཐིམ་རྡོ་འདི་ཏེ་བདེ་ཆེན་ཕུག་གི་ཏེ་བཙན་མཁར་གྱི་གདོང་ཁ་ལུ་ཏེ་ཡོད་མི་གི་རྡོ་འདི་ཨིན་པས། ད་ཨ་ནཱ་ལུ་ཏེ་དགེ་བསྙེན་ཇག་པ་མེ་ལེན་དེ་ནང་ལུ་ཐིམ་ཐིམ་ཨིན་པས། ཐིམ་པའི་ཡུལ་ནི་བདེ་ཆེན་ཕུག་ཨིན་མས། བཟང་དགྲ་རྣམ་ཐོས་ཨ་ནི་གི་དགེ་བསྙེན་ག་ཅི་ལོ་སྐྱབས་རྗེ་ཞིང་གཤེགས་དམ་པ་ཏེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་གིས་མཛད་པའི་གི་དགེ་བསྙེན་ཅིག་མཇལ་ཡི་ལགས། དགེ་བསྙེན་ཨ་ནི་བསྡུས་ཏེ་མེན། རྒྱསཔ་ཅིག་ར་ཡོད། ཨ་ནི་སོ་སོའི་སྤྲུལ་སྐུ་ཟེར་མི་འདི་གིས་གསོལཝ་བཏབ་སྟེ་གི་སྦེ་ཏེ་དགེ་བསྙེན་གྱི་ཨ་ནི་ཆོ་ག་རྒྱསཔ་ཅིག་མཛད་ནུག་པ་ཁོ་གིས། ད་ཨ་ནཱ་ལུ་ཏེ་གནམ་མེད་ས་མེད་ཀྱི་ཁ་གསལ་སྦེ་འདུག་ལགས། དེ་བཟུམ་སྦེ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་མཛད་པའི་དགེ་བསྙེན་གྱི་གསེར་སྐྱེམས་ཅིག་ཡོད། དེ་ནང་ཡང་ཁོ་རའི་གི་སྐྱེས་རབས་འདི་ཚུ་ཆ་ཚང་ཅིག་ཨ་ནཱ་ལུ་ཏེ་བཙུགས་ཏེ་གི་གནང་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཚུ་ལུ་བལྟ་སྟེ་གི་སྦེ་ཏེ་ང་བཅས་ཀྱིས་ཏེ་ལོ་རྒྱུས་ཆུང་ཀུ་ཅིག་ཏེ་ཁུངས་བཤད་མི་འདི་འདི་ཨིན། ཏེ་དེ་མ་ཡིན་པར་ང་བཅས་ར་ནཱ་སྤྱིར་བཏང་གི་ཏེ་ནཱ་ལུ་ལོ་རྒྱུས་བཤད་ཚུལ་ཅིག་ཡོད། ཇག་པ་མེ་ལེན་ཟེར་མི་འདི་ཏེ་ད་ཧེ་མ་ང་བཅས་ར་ནཱ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ནཱ་ལུ་བྱོནམ་ད་ལུ་དེ་ལས་ཏེ་ཧཱ་གི་ཧཱ་ལས་ཏེ་ད་ང་བཅས་ར་ཧཱ་གི་གནས་བདག་ཆུང་དུས་ད་ཏེ་ནཱ་ལས་ཏེ་ད་དགེ་བསྙེན་ཇག་པ་མེ་ལེན་གཉིས་ཕར་ཏེ་ད་ནུབ་སྲིན་མོའི་ཡུལ་ཁ་ལུ་མི་ལེན་པར་བཏང་བཏངམ་ཨིན་ཟེར། ཏེ་ཕར་ལས་མར་ཕར་ལེན་མི་ལེན་ནི་འདི་ རོགས་ཆུང་དུས་ཀྱི་ནང་ལས་མི་ཨིན་ཟེར། དེ་འབདཝ་ད་ཕར་ལས་ཚུར་འོངམ་ད་ལུ་དེ་ལས་ལམ་ཁ་ལས་རོགས་ཆུང་དུས་འདི་ཏེ་གནམ་མེད་ས་མེད་ཀྱི་གདུལ་བྱ་ཕྲིན་ལས་ཆེ་དྲགས་ལགས། གཏེར་བདག་ཟོ་ར་ར་སྐྱེས་ཀྱི་འཁོར་ཨིན། ཨོ་རྒྱན་གུ་རུ་རིན་པོ་ཆེ་གི་གཏེར་གྱི་བདག་པོ་ངོ་མ་ཅིག་ཁོ་ཨིན་ལགས། རྡོ་རྗེ་ཆུང་དུས་ཟེར་མི་འདི་རྙིང་མ་ནང་ལས་གནམ་མེད་ས་མེད་དར་ཁྱབ་ཡོདཔ་ཏེ། ད་ཨ་ནི་འབདཝ་ད་ཕར་ལས་ཚུར་འོངམ་ད་ཏེ་ཚུར་ཇོ་མོ་དང་ཕར་ཇོ་མོ་དང་ཧཱ་ལས་ཚུར་ལྷོད་པའི་སྒང་ལས་དེ་ལས་ཏེ་ད་དེ་ནང་ཁོ་གི་སྦྱིན་བདག་འདི་ཚུ་གིས་གནམ་མེད་ས་མེད་ཀྱི་ཁོ་གསོལ་ཆང་ཕུད་གང་ཕུད་དྲངས་པའི་སྒང་ལས་ཏེ་ཆུང་དུས་ཨ་ནཱ་ལུ་ཏེ་ད་ཆང་ཕུད་གང་ཕུད་བཞེས་ཏེ་ཏེ་ར་བཟི་སྟེ་བཞུགས་ད་པས་ཟེར། ད་ཨ་ནཱ་ལས་ཏེ་དགེ་བསྙེན་ཇག་པ་མེ་ལེན་གྱིས་ཕར་ལས་ཕྲང་ཕྲང་དེ་ལས་མི་འདི་ཁོ་ཏེ་ཆུང་དུས་ལས་ཨརཝ་རྐྱབ་འབག་སྟེ་ནཱ་ཞབས་དྲུང་གི་སྐུ་མདུན་ལུ་ཕུལ་དཔ་ད་ལུ་ཏེ་ཨའོ་ཁྱོད་དྲག་སྨ་རེ། ཁྱོད་ཀྱི་མིང་ཇག་པ་མེ་ལེན་ཟེར་སླབ་པས་ཟེར། ཏེ་ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་ཏེ་ཆུང་དུས་འདི་ནཱ་ལྟོ་འདྲེ་ལས་བཏོན་བཏང་ད་པས་ཟེར། དེ་ཚུ་ཁུངས་དང་རྒྱུ་མཚན་ག་ནི་ཡང་མིན་ནུག་ལགས། རོགས་ཡ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་རྣམ་ཐར་ནང་ཡང་མིན་ནུག། དེ་ག་ཅི་སྨོ་ཟེར་བ་ཅིན་རྡོ་རྗེ་ཆུང་དུས་འདི་ང་བཅས་ར་ནཱ་ལས་མར་ནཱ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་རྫོང་ནང་གི་རྒྱལ་སྲིད་དུང་ཐོད་འདི་རོགས་ཡ་ར་ལུང་ལས་མར་གྱི་ཡོངས་གྲགས་ཡ་ར་ལུང་ག་བཏང་མི་འདི་ནཱ་བཏང་བཏངམ་མས། ཨ་ནི་སྦེ་མས་ལགས། ད་ཨ་ནི་སྦེ་འབདཝ་ད་ལུ་རྡོ་རྗེ་ཆུང་དུས་ཟེར་མི་འདི་ཚུ་ཡང་ར་ལུང་གི་སྲུང་མ་གི་གྲས་མིན་ནུག་པ་ཏེ། ཨ་ནི་ལས་བརྟེན་ཏེ་གིས་མས། ད་ཨ་ནི་འབདཝ་ད་ལུ་ཏེ་ད་འདི་ཚུ་ཁུངས་མེད་ར་མེད་ཀྱི་ལོ་རྒྱུས་འདི་ཚུ་དང་ཕུ་ཨ་ནི་བཟུམ་ལེ་ཤ་སླབ་ནི་འདུག་པ། ད་ཨ་ནི་ལས་བརྟེན་ཏེ་གིས་མི་ལུ་གོ་བ་ཏེ་ཕྱི་འགྱུར་སྦེ་ཏེ་མི་གིས་ཇག་པ་མེ་ལེན་ཟེར་མི་འདི་མི་ཨརཝ་རྐུ་སྟེ་འབག་འོང་ནི་འདི་གིས་སླབ་སླབ་པས་ཟེར་ཨིན་མས། ཏེ་དེ་སྦེ་མེན་པས། ཏེ་འགྲེལ་བཤད་ག་དེ་ཚུ་སྨོ་ལགས། ཀུན་མཁྱེན་རིན་པོ་ཆེ་གིས་ཏེ་རོགས་ཕར་ག་ཅི་ལོ་མགོན་མེད་ཀྱི་མགོན་པོ་ལྷ་མང་གི་མངོན་རྟོགས་ནང་ལུ་ཏེ་ཚིག་ཆུང་ཀུ་ཅིག་ནང་ལུ་དགྲ་ལ་ཇག་པར་བྱས་ནས་སྲོག་མེ་ལྟར་དུ་ལེན་པ་ཟེར་མི་ང་འདི་ཨ་ནི་གིས་ར་གོ་བ་བཏུབ་པས་ཟེར་མནོཝ་མས། ཏེ་དེ་བཟུམ་སྦེ་ཏེ་མར་གསོལ་ཁ་ཧཱུྃ་སྒྲ་12པོའི་གི་ནང་ལས་ཇག་མ་རལ་གུ་བསྡམས་ནས་ཁྱོད་བུད་དོ། དམ་ཁྱོད་མེ་དཔུང་སྤར་ནས་ཁྱོད་བུད་དོ། ལན་ཚྭའི་རྩ་བ་བཤད་ནས་ཁྱོད་བུད་དོ། དགྲ་བོ་ཚར་གཅོད་ལས་དེ་མྱུར་དུ་འགྲུབ་ཟེར་བའི་སྐབས་སུ་ལུ་ཨ་ནཱ་ལས་ཇག་མ་རལ་གུ་བསྡམས་ནས་ཁྱོད་བུད་དོ་ཟེར། ད་ཁོ་དམག་དང་ཏེ་ད་དེ་ཚུ་གི་དགྲ་ལྷ་ཨིན་མས་པ་ཏེ། དམ་ཁྱོད་མེ་དཔུང་སྤར་ནས་ཁྱོད་བུད་དོ་ཟེར། ཇག་པ་མེ་ལེན་ཟེར་མི་འདི་ཚུ་ད་ཨ་ནི་སྦེ་ལན་ཚྭའི་རྩ་བ་བཤད་ནས་ཁྱོད་བུད་དོ་ཟེར། ལན་ཚྭའི་རྩ་བ་ཟེར་མི་ཁོ་གིས་ང་ལུ་ཨ་ནི་སྦེ་འབད་ཡི་ཟེར། ཁོ་གིས་ང་ལུ་མར་ཨ་ནི་སྦེ་འབད་ཡི་ཟེར། སྟོན་པ་ལུ་གནོད་པ་ཨ་ནི་སྦེ་འབད་ཡི་ཟེར། དཀོན་མཆོག་གི་དབུ་འཕང་ཨ་ནི་སྦེ་སྨད་ཅི་ཟེར། སེམས་ཅན་གྱི་བདེ་སྐྱིད་ཨ་ནི་སྦེ་འཕྲོག་ཅི་ཟེར། ད་རིས་འབདན་ཁོ་བཞག་ར་མ་ད་སྨ་རེ་ཟེར། ཨ་ནི་སྦེ་ཡར་ལུ་ལན་ཚྭ་གི་རྩ་བ་ཟེར་མི་འདི་རྒྱུ་མཚན་བཤད་དེ་གིས་ཞུཝ་མས་པ། ད་ཨ་ནི་སྦེ་འགྲེལ་བཤད་རྐྱབ་སྟེ་འདུག་ཟེར་ཞུ་ནི་ལགས། ལགས་སོ་ལགས།